དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེ་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ད་ནཱ་ལས་མར་ང་བཅས་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་བཤད་པའི་ནང་གསེས་ད་འབྲུག་པ་བཀའ་བརྒྱུད་ཀྱི་སྐོར་ཨིན། ད་འབྲུག་པ་བཀའ་བརྒྱུད་ཀྱི་སྐོར་ནང་ལུ་ད་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར་ད་ནང་གསེས་ཀྱི་བཞི་འདུག། དེ་གི་ནང་ལས་ད་སྨད་འབྲུག་བསྟན་པའི་བདག་པོ་རྒྱལ་བ་ལོ་རས་པ་གྲགས་པ་དབང་ཕྱུག་གི་ད་རྣམ་ཐར་དེ་ལས་ཁོ་གཙོ་བོ་ཁོ་ར་དེ་ལས་ཁོ་གི་སློབ་མ་འཇམ་དབྱངས་མཁས་གྲུབ་འཇམ་དབྱངས་མགོན་པོ་དེ་ལས་ཐུགས་སྲས་ཀྱི་གཙོ་བོ་ཙ་རི་རས་ཆེན་དང་བཅས་པ་འདི་ད་ཞུ་ཚར་ཡི་ལགས། ད་ནཱ་ལས་མར་སྐབས་སུ་བབ་པ་ཏེ་སྟོད་འབྲུག་བསྟན་པའི་བདག་པོ་དེ་ལས་རྒྱལ་དབང་རྒོད་ཚང་པའི་གི་ཏེ་ལོ་རྒྱུས་ནང་མར་ཨིན་པས། ད་ཨ་ནི་འབདཝ་ད་ལུ་ཧ་ལམ་རྒྱལ་བ་ལོ་རས་པ་དང་རྒོད་ཚང་པ་འདི་གཉིས་ཆ་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་ཚེ་སྨད་ཀྱི་སློབ་མ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རྒྱལ་བ་ལོ་རས་པ་དང་རྒོད་ཚང་པ་འདི་བར་ན་ཏེ་ད་དགུང་ལོ་གཉིས་དེ་ཅིག་གིས་མིན་འདུག་ལགས། དགུང་ལོ་གཉིས་དེ་ཅིག་གིས་རྒྱལ་བ་ལོ་རས་པ་ཏེ་དགུང་ལོ་ཨ་ཙི་ཙི་བགྲེསཔ་ཅིག་ར་མས། ད་ནཱ་ལས་མར་རྒྱལ་བ་རྒོད་ཚང་པའི་གི་ལོ་རྒྱུས་ཞུ་བ་ཅིན་ཏེ་རྒོད་ཚང་པ་ཟེར་མི་འདི་ད་ལོག་ཤུལ་ཤུལ་ལས་མར་འོག་ལས་བཤད་འོང་ལགས། ད་ཁོ་རའི་གི་མཚན་ངོ་མ་མགོན་པོ་རྡོ་རྗེ་ཟེར་ཨིན་པས། ད་རྒོད་ཚང་པ་འདི་འཁྲུངས་ས་འདི་འབད་བ་ཅིན་ལྷོ་ལ་ཡ་གི་དུས་བུ་ཆུང་གི་ཁྲར་ཟེར་མི་ནང་ལུ་འཁྲུངས་འཁྲུངསམ་ཨིན་པས། ཏེ་ཡབ་ཆུ་ཆེན་མོན་ཁྲ་ཟེར་མི་འདི་དང་མོན་ཁྲ། དེ་ལས་ཡུམ་ཟུར་མོ་དཔལ་རྒྱན་གཉིས་ཀྱི་སྲས་ལུ་འཁྲུངས་འཁྲུངསམ་ཨིན་ཟེར། ཏེ་སྐུ་ན་ཆུང་ཀུ་གི་སྐབས་ལས་ར་མཚན་མགོན་པོ་རྡོ་རྗེ་ཟེར་ར་ཨིན་པས། ད་ཁོང་ར་འཁྲུངས་ལོ་གི་དབང་དུ་བཏང་བ་ཅིན་ཏེ་རང་ལུགས་འབད་བ་ཅིན་རབ་བྱུང་གསུམ་པ། གནམ་ལོ་འབད་བ་ཅིན་ས་བྱ། སྤྱི་ལོ་འབད་བ་ཅིན་1189། ད་དུས་རབས་12པའི་གི་སྨད་དེ་ཅིག་ཁར་འཁྲུངས་འཁྲུངསམ་ཨིན་པས་སྨོ་ལགས། ད་རྒྱལ་བ་ལོ་རས་པ་འབད་བ་ཅིན་ཏེ་རབ་བྱུང་གསུམ་པ། ཏེ་གནམ་ལོ་འབད་བ་ཅིན་མེ་ལུག། སྤྱི་ལོ་འབད་བ་ཅིན་1187ཟེརཝ་ད་ལུ་ད་བར་ན་ལུ་ལོ་གཉིས་བརྒལ་མིན་འདུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཨིན་པས་ལགས། ད་ཨ་ནི་འདི་ཚུ་ཡང་ང་བཅས་ར་གིས་མཁས་པ་ཤེས་ཚུགས་པ་ཅིན་ལེགས་ཤོམ་འདུག། དེ་ལས་སྐུ་ན་ཕྲ་མོའི་དུས་བྲོ་ཡི་ལད་མོ་མཛད་པས་དཔའ་ཆུ་དོན་གྲུབ་སེང་གེར་གྲགས་ཟེར། ད་ཁོ་ར་དགུང་ལོ་ཆུང་ཀུ་སྦེ་ཏེ་བཞུགས་པའི་གི་སྐབས་ལུ་ཏེ་ད་མ་པ་སྤྱིར་བཏང་གི་རྒྱལ་བ་རྒོད་ཚང་པ་འདི་ཏེ་དགུང་ལོ་ཆུང་ཀུ་སྦེ་བཞུགས་པའི་གི་སྐབས་ལས་ར་ཨ་ལུ་གཞན་དང་མ་འདྲ་བར་ཏེ་ང་བཅས་ར་མཇལ་སྒོ་རྣོ་ཏོག་ཏོ་ཐུགས་སེམས་བཟང་དྲགས། དེ་ལས་གསུང་སྐད་ཕུལ་ས་ཡོད་ཟེར་མས་པ་ཁོ་ལུ། ད་ཨ་ནི་འབད་ནི་འདི་གིས་ཁོ་སྐད་ཕུལ་ས་ཡོད་ནི་འདི་གིས་ད་རུང་ཞབས་ཁྲ་རྐྱབ་མི་འདི་ཚུ་གིས་ལེ་ཤ་བཏོན་ཏེ་གིས་སྦེ་ཏེ་ལྟ་བུ་ར་ཞབས་ཁྲ་ཐོན། ད་ཨ་ནི་སྦེ་སྡོདཔ་ད་ལུ་ཏེ་ཁོ་གི་མཚན་ལུ་དཔའ་ཤི་དོན་གྲུབ་ཟེར། དཔའ་ཤི་ད་ཨ་ནི་མཚན་མགོན་པོ་རྡོ་རྗེ་ཟེར་མི་འདི་ལོག་ཤུལ་ཤུལ་བཏགས་བཏགསཔ་འོང་ནི་མས་ལགས། ད་མཚན་མ་ངོ་མ་ཁོ་རའི་གི་མཚན་ངོ་མ་འདི་དཔའ་ཤི་དོན་གྲུབ་སེང་གེར་གྲགས་ཟེར་འདུག་པ་སྨོ། ད་ཨ་ནི་གིས་ཤེས་པས་པ། ད་ཨ་ནི་སྦེ་འབདཝ་ད་ལུ་སྐུ་ན་ཕྲ་མོ་གི་དུས་ལུ་བྲོ་ཡི་ལད་མོ་མཛད་ནི་འདི་གིས་ཏེ་མཚན་དཔའ་ཤི་དོན་གྲུབ་སེང་གེ་ཟེར། དཔའ་ཤི་ཟེར་མི་ཅིག་འབད་བ་ཅིན་ང་བལྟ་བ་ཅིན་ཞབས་ཁྲ་འཐེན་མི་ཨ་ནེམ་ཅིག་ལུ་སླབ་འོང་ནི་མས། ད་ཨ་ནི་སྦེ་མཛད་པའི་ཨིན་ཟེར། ད་ཨ་ནི་གི་སྐབས་འདི་ལུ་ཏེ་ད་དང་པ་ར་ཏེ་སློབ་དཔོན་ཞང་ལས་འགྲེལ་ཆུང་། དེ་ལས་སྟོང་ལུ་དབུ་མ། ཡུ་བ་པ་ལ་སྤྱོད་འཇུག། ཏེ་འོ་ཤ་ལ་ལམ་རིམ་ཟེར་མི་འདི་ཚུ་ཧེ་མ་གི་ད་ཁོ་རའི་གི་སྐུ་ཡོན་སྦྱང་སྦྱངམ་འདི་ཚུ་ཨིན་མས། ད་དེ་ཚུ་ཡང་ཚར་རེ་རེ་ཟེར་ཙམ་ཅིག་གིས་ཏེ་ད་ལེགས་ཤོམ་སྦེ་ཐུགས་སུ་མཁྱེན་ཏེ་གིས་སྦེ་ཏེ་ཨ་ནི་སྦེ་ཡོད་པའི་ཨིན་ཟེར། ད་ཨ་ནེམ་ཅིག་སྦེ་བཞུགས་པའི་གི་སྐབས་ལུ་ཏེ་ད་དེའི་ཚེ་གཙང་ནས་གླུ་མཁན་བཞི་བྱུང་ཟེར་མས། ཏེ་ད་གཙང་ལས་ཚུར་ཏེ་གླུ་བཏང་མི་ཏེ་ང་བཅས་འབད་བ་ཅིན་ད་ཨ་ནི་ཞབས་ཁྲ་རྐྱབ་བསོད་སྙོམས་རྐྱབ་སྡོད་མི་ཨིན་མས། ད་ཨ་ནི་བཟུམ་ཕུད་རྡོག་བཞི་འོངམ་ད་ཨ་ནི་འདི་ཚུ་གི་ཞབས་ཁྲ་ནང་ལུ་ད་དེ་ཚུ་ཡང་མ་པ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་རྣམ་སྤྲུལ་ཨིན་ཟེར་དེ་སྦེ་བཤདཔ་ཨིན་པས་ལགས། ད་ཨ་ནི་གླུ་བཏང་མི་ཞབས་ཁྲ་རྐྱབ་མི་འདི་ཚུ་གིས་དེ་རྣམས་ཀྱིས་དགོན་པ་ར་ལུང་གི་ཆོས་རྗེ་རྒྱ་རས་ལ། ཚེ་འདི་ཕྱི་གཉིས་ཀྱི་བདེ་ལེགས་ཡོད། དམ་པའི་ལྷ་ཆོས་ཤིག་བྱས་ན་དེ་རུ་ཤེས། སྙིང་ནས་རང་ཆོས་ཤིག་བྱས་ན་དེ་རུ་ཤེས་ཟེར་ཞབས་ཁྲ་གི་ཚིག་འདི་ཨ་ནི་སྦེ་ཏེ་ཐོན་ཐོནམ་ཨིན་པས། ད་ཨ་ནི་སྦེ་ཐོནམ་ད་ལུ་ད་ཨ་ནི་གོཝ་ཅིག་ར་དེ་ལས་ད་ང་བཅས་ར་ཚེ་སྔོན་གྱི་བག་ཆགས་ལས་ཀྱི་འཕྲོ་སད་ཟེར་མི་འདི་ཨ་ནེམ་ཅིག་ཨིན་མས་སྨོ། ད་རང་ར་འབད་དེ་འབད་ས་ཅིག་རུང་ང་བཅས་ར་རྩ་བའི་བླ་མ་ད་བླ་མ་ལ་ལུ་ཅིག་ཏེ་ང་བཅས་ར་མཚན་གོཝ་ཙམ་ཅིག་གིས་ཏེ་རུང་རང་གི་རྒྱུད་ལུ་ཐུན་མོང་མ་ཡིན་པའི་གི་དད་པ་སྐྱེ་ནི་འདུག་པ་ལགས། ཨ་ནི་འདི་ཚུ་ཚེ་སྔོན་གྱི་ལས་འཕྲོ་ཡོད་པའི་གི་རྟགས་ཨིན་ཟེར་མས། ད་ཨ་ནི་རྩ་བའི་བླ་མ་སྦེ་བསྟེན་པ་ཅིན་ཏེ་རང་གི་ལས་ཀྱི་འཕྲོ་ལས་བརྟེན་ཏེ་གིས་སྦེ་དེ་ལས་ཏེ་རང་གི་རྒྱུད་ལུ་རྟོགས་པ་མྱུར་དུ་སྐྱེ་འོང་ཟེར་ཡི་གེ། ད་ཨ་ནི་འདི་ཚུ་སྔོན་བྱོན་གྱི་རྒྱལ་བ་གོང་མའི་རྣམ་ཐར་འདི་ཚུ་ནང་ལུ་ལོག་ཅི་ར་བཤདཔ་ཨིན་པས། ཧེ་མ་ཏེ་རྗེ་བཙུན་མི་ལ་རས་པ་ཡང་དེ་ལས་ཏེ་རོང་སྟོན་ལྷ་དགའ་གི་ཞབས་ས་ལུ་ཏེ་བཞུགས་པའི་གི་སྐབས་ལུ་ཏེ་ད་རྫོགས་པ་ཆེན་པོ་བསྒོམ། དེ་ལས་ཁོ་གིས་བརྩོན་འགྲུས་མ་བསྐྱེད། དེ་ལས་བླ་མ་གིས་ཏེ་ངེའི་དམ་ཆོས་རྫོགས་པ་ཆེན་པོ་འདི་ཏེ་ཉིནམ་སྒོམ་པ་ཅིན་ཉི་མ་ར་སངས་རྒྱས་པའི། མཚན་མོ་སྒོམ་པ་ཅིན་མཚན་མོ་སངས་རྒྱས་པའི། སྐལ་ལྡན་ལས་འཕྲོ་ཅན་ཡོད་པ་ཅིན་མ་སྒོམ་པ་ཡང་སངས་རྒྱས་ཚུགས་ཟེར། ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་རྗེ་བཙུན་མི་ལ་རས་པ་གིས་ཏེ་ཧེ་མ་ང་གིས་ཏེ་ད་མཐུ་ཨ་ནི་སྦེ་ལྷབ། སེརཝ་ཨ་ནི་སྦེ་བགྱང་། ད་དེ་ཚུ་ཡང་ཏེ་མཐར་འཁྱོལ་ཏེ་གི་སྦེ་གྲུབ་འབྲས་ལེགས་ཤོམ་སྦེ་བྱུང་ཡི། ཏེ་ད་རེས་ཀྱི་དམ་ཆོས་རྫོགས་པ་ཆེན་པོ་ཟེར་མི་འདི་ཏེ་ད་གནམ་མེད་ས་མེད་འཇམ་ཏོང་ཏོ་ཅིག་ཨིན་མས་ཟེར། ཉི་མ་དགོ་པ་ཅིན་ཉི་མ་ར་སངས་རྒྱས་ནི་མས། ཕྱི་རུ་དགོ་པ་ཅིན་ཕྱི་རུ་ར་སངས་རྒྱས་ནི་མས། ད་སྐལ་ལྡན་ལས་འཕྲོ་ཅན་ཡོད་པ་ཅིན་ཐོས་པ་ཙམ་ཅིག་གིས་གྲོལ་ཡི་ཟེར་མས། ད་ཨ་ནི་སྦེ་བལྟཝ་ད་ལུ་ང་ཡང་ལས་འཕྲོ་ཅན་གྱི་གང་ཟག་ཅིག་ཨིནམ་འོང་ནི་མས་མནོ། ཏེ་མ་སྒོམ་པར་བཞུགས་ད་པས་ཟེར་མས་སྨོ། ད་ཨ་ནེམ་ཅིག་སྦེ་བཞུགས་པའི་གི་མཐའ་མ་ལུ་ཏེ་ཁོ་རའི་བླ་མ་གིས་ད་དམ་ཆོས་རྫོགས་པ་ཆེན་པོ་དང་ཁྱོད་ལས་འཕྲོ་མིན་ནུག་ཟེར། ཏེ་ཁྱོད་རའི་གི་ཚེ་སྔོན་གྱི་ལས་ཀྱི་འཕྲོ་ཡོད་པའི་གི་བླ་མ་ཏེ་ད་སྔགས་གསར་མ་ལུ་མཁས་པ་ཏེ་ད་དེང་དུས་ཀྱི་ད་གྲུབ་ཐོབ་ཆེན་པོ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཟེར་མི་ཅིག་ལྷོ་བྲག་ཆུ་ཁྱེར་ནང་བཞུགས་ཏེ་ཡོད་ཟེར། ད་ཨ་ནི་གི་ཞབས་ས་ལུ་སོང་ཟེར། ད་ཨ་ནི་མར་པ་ལོ་ཙཱ་གི་མཚན་འདི་ད་རྣ་བར་ཐོས་ཙམ་ཅིག་གིས་ར་གནམ་མེད་ས་མེད་ཀྱི་དགའ་བ་དད་པ་ཨ་ནི་སྦེ་སྐྱེས་པའི་ལོ་རྒྱུས་མི་ལ་རས་པའི་རྣམ་ཐར་ནང་ཐོན་ཡོདཔ་སྨོ། ཨ་ནི་བཟུམ་སྦེ་མས་ལགས། ད་ཨ་ནི་གི་ཞབས་ཁྲ་གི་ད་ཚིག་འདི་ཏེ་རྒྱལ་བ་རྒོད་ཚང་པ་གིས་གོ་ཅི་ར་དགོན་པ་ར་ལུང་གི་ཆོས་རྗེ་རྒྱ་རས་ལ་ཟེར་ཨིན་མས། ཚེ་འདི་ཕྱི་གཉིས་ཀྱི་བདེ་ལེགས་ཡོད་པས་ཟེར། དམ་པའི་ལྷ་ཆོས་འབད་མི་ཅིག་ཨིན་པ་ཅིན་ཨ་ནཱ་ལུ་སོང་ཟེར། སེམས་ཀྱི་གཏིང་ལས་ར་ཏེ་ཆོས་འབད་མི་ཅིག་ཨིན་པ་ཅིན་ཨ་ནཱ་ལུ་འགྱོ་དགོ་ཟེར། ཨ་ནི་ཐོས་པའི་མི་ལུ་ཏེ་དད་པ་བཅོས་མིན་ཟེར། ད་བཅོས་མ་མ་ཡིན་པའི་གི་དད་པ་ཅིག་སྐྱེས་ཏེ་གི་སྦེ་ཏེ་ཁོ་རའི་གི་ཡབ་ལུ་ཏེ་གནང་བ་ཞུ། ད་ང་གཙང་གི་ཁ་ཐུག་ལུ་ཏེ་ར་ལུང་ལུ་ཏེ་ད་ཆོས་རྗེ་གཙང་པ་རྒྱ་རས་མཇལ་བར་འགྱོ་ནི་ཨིན་ཟེར། ཁོང་འབད་སར་ཆོས་ཞུ་བར་འགྱོ་ནི་ཨིན་ཟེར། ཏེ་ཡབ་ཀྱིས་ཏེ་གནང་བ་བྱིན་སྦེ་སྦེ་དེ་ལས་བྱོན་བྱོནམ་ཨིན་པས། ད་དེ་སྒང་ལས་ཡུདཔ་ཅིག་ཧ་ལམ་ཏེ་ད་ཆོས་རྗེ་གི་སྐུ་ཚེ་སྨད་དགུང་ལོ་50་དེ་ཅིག་ཁར་མཇལ་མཇལཝ་འོང་ནི་མས། ང་བལྟ་བ་ཅིན་ཁོ་གིས་དགུང་ལོ་51་ལས་ཆོས་རྗེ་དགོངས་པ་རྫོགས་ཟེར་སྨོ། ད་ཨ་ནི་འབདཝ་ད་ལུ་ད་ཨ་ནི་ལོ་ད་ལོ་ཨ་ནི་སྦེ་འདྲི་བལྟ་བ་ཅིན་ཨ་ནི་སྦེ་ཕོག་ནི་བཟུམ་ཅིག་འདུག་ལགས། ད་རུང་ཡིན་གྱི་འདི་གནམ་མེད་ས་མེད་ཞིབ་ཞིབ་མེན་སྨ་རེ། ད་ཨ་ནི་སྦེ་འབདཝ་ད་ལུ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཞལ་མཇལ། དེ་ནང་ལུ་དང་པ་ར་ཏེ་ཕྱག་རྒྱ་ཆེན་པོ་གི་སྒོམ་ཁྲིད་ཐུན་གཅིག་འབད་མི་ཅིག་གནང་ཡི་ཟེར་མས། ད་ཨ་ནི་གནང་སྦེ་སྦེ་ཏེ་སྒོམ་ད་ལུ་ཞག་18་ཀྱི་ནང་ལུ་ཏེ་རྟོགས་པ་ཐུན་མོང་མ་ཡིན་པ་ཤར་ཏེ་གི་སྦེ་ཏེ་ད་ཆོས་རྗེ་ཐུགས་མཉེས། དེ་ལས་ཏེ་འབྲི་གུང་ལ་སོགས་པའི་གི་གནས་འདི་ཚུ་བསྐོར་བ་ལུ་བྱོན། ད་ལོག་སྟེ་ར་ཏེ་ཆོས་རྗེ་གཙང་པ་རྒྱ་རས་ཕར་འབྲུག་སེ་བ་བྱང་ཆུབ་གླིང་ལུ་བཞུགསཔ་ད་ལུ་ཕར་ལུ་བྱོན་སྦེ་སྦེ་ད་ཨ་ནི་འོག་ལུ་ཆོས་རྗེ་ད་སྐུ་སྙུང་འདི་གིས་ཏེ་ད་མཛད་པ་ཐ་མ་སྟོན་པའི་གི་སྐབས་ཨིན་པས། ཆོས་རྗེ་གཙང་པ་རྒྱ་རས། ད་ཨ་ནི་སྐབས་ལུ་ཏེ་ཆོས་རྗེ་སྐུ་སྙུང་གི་སྐུ་རིམ་གྱི་ཏེ་ང་བཅས་ར་སྐུ་རིམ་སྒྲུབ་མི་གི་ཐུན་པ་ཐུན་ཐུན་སྦེ་བཙུགས་ཏེ་ཡོདཔ་མས། ཨ་ནི་སྦེ་ཉི་མ་དྲོ་པ་ཕྱི་རུ། ད་ཨ་ནི་སྦེ་ཏེ་ད་ཐུན་པའི་གི་ཁྲོད་དུ་ལུ་ཏེ་རྒོད་ཚང་པ་ཨ་ནཱ་བཞུགསཔ་ད་ལུ་ཏེ་ཆོས་རྗེ་གིས་ཡར་ལས་གསུངས་མི་ཟེར་མས། ཨ་མི་ནང་ལུ་ཏེ་ངེ་གི་སྐུ་རིམ་སྒྲུབ་མི་གི་ཐུན་པ་མ་གི་ཏེ་གསེབ་ནང་ལུ་ཟེར་ཨ་ནི་གི་གྲལ་ཁ་ལུ་ཏེ་བསྟན་པ་འཛིན་པའི་སྐྱེས་བུ་ཅིག་ཡོདཔ་ཨིན་ཟེར་གསུངས་ཏེ་གི་སྦེ། དེ་ལས་ཏེ་དེ་ནས་ཅིག་སྦེ་དེ་ལས་ཏེ་ག་ཅི་ལོ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དགོངས་པ་རྫོགས། ཏེ་ད་དབང་ལུང་ཁྲིད་འདི་ཚུ་གནམ་མེད་ས་མེད་ཞུ་བའི་ལོ་རྒྱུས་མིན་ནུག་པ། ཏེ་སྨོ་ཤིག་ཕྱག་རྒྱ་ཆེན་པོའི་གི་སྒོམ་ཐུན་གཅིག་འབད་མི་ཅིག་གནང་ནུག། ཨ་ནི་ར་མས། ད་ཨ་ནི་ཤུལ་ཤུལ་ལས་ང་བཅས་ར་འབྲུག་པའི་གི་གདམས་སྐོར་འདི་ཚུ་ཆ་མཉམ་ར་དེ་ལས་ཏེ་ཆོས་རྗེ་ཁོ་རའི་གི་ཏེ་རྒྱལ་ཚབ་ཏེ་ད་དབོན་ཆེན་སངས་རྒྱས་དབོན་ཆེན་རས་པ་ཟེར་དབོན་རས་དར་མ་སེང་གེ་གི་ཞབས་ས་ལས་ཞུ་ཡི་ཟེར་མས་པ་ལགས། ཆོས་རྗེའི་གསུང་ནས་དེ་ལས་གདམས་ངག་ཆོས་རྗེ་དབོན་ལ་གཅེས་པས་ཟེར། ད་གདམས་ངག་གི་རིགས་འདི་ཚུ་ཆ་མཉམ་ཆོས་རྗེ་དབོན་ལས་ཞུཝ་ད་ལུ་ཏེ་ད་ཆོས་རྗེ་རྒོད་ཚང་པ་ཁོ་ར་གིས་ག་ཅི་ལོ་མགུར་མ་ནང་ལུ་ཡང་བླ་མ་ཆོས་རྗེ་རས་པ་ཡིན། དྲིན་ཅན་སངས་རྒྱས་དབོན་རས་ཡིན་ཟེར། ད་རྩ་བའི་བླ་མ་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཨིན་ཟེར། ཨིན་རུང་ང་ལུ་བཀའ་དྲིན་ཆེ་ཤོས་ད་གདམས་ངག་དབང་ལུང་ཁྲིད་འདི་ཚུ་ད་གནང་མི་འདི་སངས་རྒྱས་དབོན་རས་ཨིན་ཟེར་གསུངས་ཏེ་གི་སྦེ་དེ་ནས་དེ་རེ་བསྙེན་པར་རྫོགས་ཟེར། ད་བསྙེན་པར་རྫོགས་པའི་སྐབས་ལུ་ད་ཨ་ནི་ལས་རྫོགས་པའི་ཟེར་བའི་ལོ་རྒྱུས་འདི་ཏེ་ད་ཁ་གསལ་འདི་ག་ཏེ་མིན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་རེ་བསྙེན་པར་རྫོགས་ཟེར་ད་སངས་རྒྱས་དབོན་རས་ལས་ཞུ་ཞུཝ་ཨིན་ན་ག་ཏེ་ལས་ཨིན་ན་མ་ཤེས། དེ་ལས་དེ་རེ་བསྙེན་པར་རྫོགས་ཏེ་གི་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་མཚན་རྣམ་ཐར་གཞན་ཁར་འབད་བ་ཅིན་དེ་ལས་ཏེ་ག་ཅི་ལོ་རྣམ་ཐར་གཞན་ཁ་ལས་ཕར་བལྟཝ་ད་ལུ་ཏེ་ཨ་ནི་གི་སྐབས་ལུ་མཚན་མགོན་པོ་རྡོ་རྗེ་ཟེར་ཨ་ནི་སྦེ་བཏགས་བཏགསཔ་ཨིན་ཟེར་འདུག་ལགས། ད་ཨ་ནི་སྦེ་འབད་དེ་ལས་འབད་ཏེ་ད་ལྷོ་བྲག་མཁར་ཆུ་ལུ་ཏེ་ད་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ལུ་བྱོན། ད་ཨ་ནི་གི་སྐབས་ལུ་ཏེ་ད་སྨྱོན་ཁ་ཟེར་ང་བཅས་ཀྱི་ནང་ལུ་ཏེ་དགེ་བསྙེན་སྨྱོན་ཁ་ཟེར་ཏེ་ད་ང་བཅས་ཀྱི་དཔལ་ལྡན་འབྲུག་པའི་གི་བཀའ་སྲུང་ནང་ལུ་དེ་ལས་ཏེ་ད་སྨྱོན་ཁ་སྤྱི་བཅར་དགེ་བསྙེན་སྒོ་མོ་ད་ཨ་ནི་བཞི་འདི་ཏེ་དྲག་ཤུལ་གྱི་ལས་ལ་རྔམ་པ་ཐུན་མོང་མ་ཡིན་པའི་གི་བཀའ་ཡི་སྲུང་མ་སྦེ་ཏེ་ཕོ་རྒྱུད་ཀྱི་ནང་ལས་ཨ་ནི་སྦེ་བརྩིཝ་ཨིན་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་དགེ་བསྙེན་སྨྱོན་ཁ་དམ་ལུ་བཏགས། ཏེ་ཕོ་མ་ལྷ་ཁབ་ཏུ་ཟེར་ད་དེ་ས་ཆ་གི་མིང་ཨིན་མས། བླ་མ་སྒྲུབ་པ་ཏེ་བླ་སྒྲུབ་རྐྱངམ་གཅིག་ལོ་གསུམ་མཛད་པས་ཟེར། ང་བཅས་ཏེ་ད་བླ་སྒྲུབ་ཚར་གཅིག་བཏང་བཏང་ད་པ་ཅིན་གནམ་མེད་ས་མེད་མས། ད་ཁོང་ར་བླ་སྒྲུབ་ར་ལོ་གསུམ་བཏང་བཏངམ་མས། ཧེ་མ་བྲག་གི་ཤོང་ཤར་མི་འདི་གིས་གསུངས་མི་ཟེར་མས་པ་ཁོ་གིས། སྔོན་འགྲོ་ཚར་18། ཁོ་གི་སྐུ་ཚེ་ནང་ལུ་བླ་སྒྲུབ་ཚར་13བཏང་ཡི་ཟེར་གསུངས་མི་ཨིན་ཟེར། ད་ང་བཅས་ར་ལམ་ཐམས་ཅད་ཀྱི་ནང་ནས་ཏེ་བླ་མ་སྒྲུབ་པ་ཟེར། ཏེ་ད་སྒྲུབ་པ་བཀའ་བརྒྱུད་ནང་ལུ་འབད་བ་ཅིན་ཏེ་ལམ་ཟབ་བླ་མའི་གི་སྒྲུབ་པ་འདི་ད་ཡོད་ན་མེད་ན་ཨིན་མས་སྨོ། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཕོ་མ་ལྷ་ཁབ་ཟེར་མི་ནང་ལུ་བླ་མ་སྒྲུབ་པ་ལོ་གསུམ་མཛད་པའི་སྐབས་ཅིག་ནང་ལུ་ཏེ་ཆོས་རྗེ་རྒྱ་རས་པ་ལུ་དེའི་སྐབས་ལུ་ཁོ་གི་སེམས་ཁ་ལུ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི་ས་བཅུ་པའི་གི་བྱང་ཆུབ་སེམས་དཔའ་ཨིན་མནོ་བའི་རྣམ་རྟོག་ཅིག་ཤར་ཤརཝ་ཨིན་པས། ད་ཨ་ནི་ཉམས་དེ་ལས་ཕྲང་ཕྲང་ར་ཝ་ཟེར་དེ་མ་ཐག་ང་སེམས་སངས་རྒྱས་སུ་སྤྲུལ་པའི་གི་བླ་མ་འདི་ས་བཅུ་པའི་གི་བྱང་ཆུབ་སེམས་དཔའ་ཨིན་པ་མཐོང་བ་ཆོས་འདྲ་ཡི་ལོག་ལྟ་ཅན་ཟེར་ཁོ་ར་གིས་ཁོ་ར་ལུ་སྨད་དེ་གིས་སྦེ། ད་ཨ་ནཱ་ལས་འགོ་བཙུགས་ཏེ་གིས་སྦེ་དེ་ནས་བླ་མ་ལ་སངས་རྒྱས་ཀྱི་འདུ་ཤེས་དང་བྲལ་མ་མྱོང་ཟེར་མས་པ། ཏེ་བླ་མ་འདི་སངས་རྒྱས་སྐུ་དངོས་ཨིན་མནོཝ་མ་གཏོགས་ཅིག་པོ་ཏེ་ད་བྱང་ཆུབ་སེམས་དཔའ་ཨིན་ནོ་དགྲ་བཅོམ་པ་ཨིན་ནོ་ཟེར་གྱི་དེ་བཟུམ་མའི་གི་རྣམ་རྟོག་མ་པ་ལས་ར་མེད་པ། ད་ཨ་ནི་གི་སྐབས་དེ་ལུ་ཏེ་ད་ཤི་ནད་ཟེར་བྱུང་ནི་འདུག་པ། ཧེ་མ་ང་བཅས་ར་མཆེད་གྲོགས་ལ་ལུ་ཅིག་གིས་སླབ་ནི་འདུག་ལགས། བླ་སྒྲུབ་བཏང་མི་མི་སེར་གྱིས་བླ་སྒྲུབ་བཏང་མི་སྐབས་ལུ་གནམ་མེད་ས་མེད་ཤི་ནད་འོང་མི་ཨིན་ཟེར། ཤི་ནད་ཟེར་མི་གཟུགས་ཁར་ཏེ་ཅིག་ཏེ་ཨ་ནི་འབདཝ་ད་བླ་སྒྲུབ་བཏང་མི་གི་སྐབས་ལུ་གཟུགས་མ་པ་ལས་འཁྱུ་འཁྱུ་ནི་མིན་ནུག། ལག་པའི་གི་མཛུབ་མོ་མགུ་ཏོ་གཉིས་ཀྱིས་འཁྱུ་ནི་མེད་ཟེར་མས་པ། ཏེ་ཆུ་ཁབ་ས་བཅག་དགོ་ནི་འདི་གིས་ཨིན་ཟེར། གཞན་ཏེ་ཁ་ལག་འཁྱུ་ནི་ལོ་གཟུགས་འཁྱུ་ནི་ལོ་ཟེར་མེད་པ། ཏེ་ཨ་ནི་འབདཝ་ལས་ཡུདཔ་ཅིག་ལས་ཏེ་ད་གཟུགས་ཁ་ལས་དྲེག་པ་འདི་ཚུ་ཨ་ནི་སྦེ་ཏེ་སེ་ཀོ་སེ་ཀོ་སྦེ་ལོག་འགྱོཝ་ཨིན་ཟེར། ཏེ་ང་བཅས་ར་ཤི་ཟེར་མི་འདི་ཅིག་ལས་མནོ་བསམ་བཏངམ་ད་ལུ་གཟུགས་ཀྱི་དྲོད་གཤེར་དང་དེ་ལས་དྲེག་པ་ཨ་ནི་འདི་ཚུ་ལས་བརྟེན་ཏེ་བྱུངམ་ཨིན་པས་པ་ཏེ། ཏེ་དང་ཕུ་ང་བཅས་ཏེ་ད་གྲྭ་ཚང་ནང་སྡོད་པའི་གི་སྐབས་ལུ་ཏེ་དེ་སྒང་ལུ་མཐུན་རྐྱེན་ཟེར་གནམ་མེད་ས་མེད་མེད། གོ་ལ་སོ་དེ་ཟེར་མེད། དེ་ལས་ཏེ་གཟུགས་འཁྱུ་འཁྱུ་ནི་གི་ཟེར་མེད། ད་ཨ་ནི་སྦེ་འབདཝ་ད་ལུ་ཏེ་ཤི་སྟེ་ཏེ་འགྱོ་འགྱོ་ཏེ་ད་ཨིན་མས། དང་ཕུ་ལས་ར་ཏེ་དགེ་སློང་འདི་ཚུ་ཤི་ཟེར་ཟེར་ཏེ་ང་བཅས་ག་ཏེ་གུ་ཏེ་འགྱོཝ་ད་རོགས་ཀྱིས་སླབ་འོ་ཨ་ནི་དགེ་སློང་ཨ་ལུ་འདི་གིས་གདོང་ཁར་མ་བཞག་སྨ་རེ། ཤི་གནམ་མེད་ས་མེད་ཤི་འདུག་ཤི་མཛད་འོང་ཟེར། ད་ད་རེས་ནངས་པ་ཤི་ཟེར་མི་འདི་མིག་གིས་མི་མཐོང་མས། ད་ད་རེས་ནངས་པ་ཨ་ལུ་ཚུ་གིས་ཤི་ཟེར་མི་འདི་བཟོ་ལྟ་ག་དེམ་ཅིག་ཡོད་ག་མི་ཤེས་འོང་ཨིན་མས། ཤི་ཟེར་མི་འདི་ཏེ་མགུ་ཏོ་གུ་གི་ཤི་འདི་འབད་བ་ཅིན་གནགཔོ་སྦེ་སྡོད་འོང་། གཟུགས་ཁ་གི་ཤི་འདི་འབད་བ་ཅིན་དཀརཔོ་སྦེ་སྡོད་འོང་། ཏེ་དང་པ་ར་ཤི་འདི་ཨ་ནི་སོ་མ་ཟེར་སྐྱ་རུ་རུ་སྦེ་སྐྱེ་ནི་ཡོད། མགུ་ཏོ་གི་སྐྱ་ཡི་ར་ཏོ་རྩ་ལས་འབད་ཏེ་སོ་མ་ལྟེམ་ལྟེ་སྦེ་ཧེ་མ་ང་བཅས་ཏེ་མགུ་ཏོ་གི་སྐྱ་བཞུ་ནི་ད་རེས་ནངས་པ་བཟུམ་སྦེ་མཐུན་རྐྱེན་མིན་ནུག། ད་ཨ་ནི་སྦེ་འབད་འབད་འབད་ད་རོགས་ཧེ་མ་ཧེ་མ་གི་རྒས་ཤོས་འདི་ཚུ་གིས་ཏེ་བལྟ་བ་ཅིན་འདི་ད་ལུ་ད་ད་རེས་ནངས་པ་ང་བཅས་ཀྱིས་ད་རུང་ཧེ་མ་ང་བཅས་ཨ་ལུ་སྦེ་སྡོད་པའི་སྐབས་དང་ད་རེས་ནངས་པ་གི་གྲྭ་ཚང་ནང་གི་ཨ་ལུ་ཚུ་བལྟཝ་ད་འདི་ཏེ་གནམ་མེད་ས་མེད་ཀྱི་ད་རེས་ནངས་པ་ཚུ་བསོད་ནམས་བསགས་བསགསཔ། སྡོད་ས་གི་ཁྱིམ། བཞེས་ནི་གི་གསོལ་ཚོགས། གཟུགས་ཁ་གི་ན་བཟའ། ག་ཅི་གི་ཏེ་གཙང་སྦྲ་འཕྲོད་བསྟེན་ག་ཅི་ཐད་ལས་འབད་དེ་འབད་ས་ཅིག་རུང་ཨིན་མས། ད་ད་རེས་ནངས་པ་ཤི་ཟེར་མི་འདི་ད་ཤི་ཧ་ལམ་ང་ད་བ་ཅིག་རྒྱུན་ཆད་སོ་ནུག། ཧེ་མ་འབད་བ་ཅིན་ཏེ་ད་ང་བཅས་གྲྭ་ཚང་ནང་གི་ཚུ་ད་ཤི་འདི་མང་ཤོས་ར་དེ་ལས་གྲྭ་ཚང་ནང་གི་ཚུ་ཨིན། དེ་ལས་ང་བཅས་ར་གཡུས་ཁར་འབད་རུང་ཡང་ཏེ་ཨ་ནི་སྦེ་འགྲོ་དོན་བཤད་སྡོད་མི་གི་ཆོསཔ་འདི་ཚུ། ཏེ་ཉིནམ་ཏེ་ལྟོ་ཚོད་དང་བམ་ནང་ལུ་ཏེ་ག་ཡི་ཏེ་གོ་ལ་ཕུད་སྤང་ན་བ་ཉིནམ་ནང་དེ་ཤི་ཐུག་བཀོ་སྡོད་འོང་མས། ཏེ་ཨ་ཙརྱ་འདི་ཚུ་གིས་ཏེ་ཆོ་ག་བཏངམ་ད་ཨ་ནི་ལེ་ཤ་སྟོན་ནི་ཡོད་པ། ཏེ་བམ་གྲོལ་འགྱོ་བ་ལས་དེ་ལས་ཤི་ཐུག་བཀོ་སྟེ་ཨ་ནི་འབད་མི་འདི་རུང་ངོ་མ་ར་ཨིན་པས་པ། ཨ་ནི་སྦེ་འབད་དེ་ད་ཨ་ནི་གི་སྐབས་འདི་ལུ་ཏེ་ང་བཅས་ར་ཤི་གནམ་མེད་ས་མེད་གཟུགས་ཁ་ལུ་ཤི་ནད་བྱུང་། ཏེ་ཨ་ནི་སྦེ་འབད་ཡི་ཟེར། ཤི་ནད་ལན་13གྱི་བར་དུ་ལུ་བྱུང་ཡི་ཟེར་མས་པ་ཏེ། ཏེ་ཤི་ནད་ལན་13གྱི་བར་དུ་ལུ་བྱུང་སྟེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ཅི་ལོ་ཤི་ཕུད་རྡོག་ཅིག་མ་བསད་པས་ཟེར། རྒྱལ་བ་གིས་ང་བཅས་ཀྱིས་ཏེ་ད་དུམ་གྲ་གི་ཤི་བསདཔ་མས། ད་ང་བལྟ་བ་ཅིན་ཤི་བསད་བསད་པའི་སྡིག་པ་འདི་གིས་ར་ཡོདཔ་ཅིག་ཏེ་ཡར་ད་འགྱོ་སྟེ་ཏེ་འདྲཝ་ཅིག་མེན་མནོ་ཅིག་ཏེ་བཏངམ་མས་ལགས། ཏེ་ག་ང་བཅས་ཏེ་ལགཔ་ག་བཙུགས་ས་ལས་ཕར་ཤི་ཨིན། ཏེ་ཤི་འདི་ཚུ་ཐུག་ཅིན་ཏེ་སེན་མོ་གཉིས་ཀྱི་བར་ན་ཁོ་ལུ་ལྟེབ་ཟེར་འདྲེན་ནི་འདི་ར་ཨིན། ད་ཨ་ནི་སྦེ་འབད་དེ་ཡུདཔ་ཅིག་ལས་སེན་མོ་ཡང་ཏེ་ཤི་གི་ཁྲག་གིས་ཏེ་དམར་བཏང་ད་ཏེ་ཨ་ནི་སྦེ་སྡོད་པས། ད་ཨ་ནི་འདི་ཚུ་ལོ་རྒྱུས་སླབ་པ་ཅིན་ཏེ་ད་ང་བཅས་ར་ཚེ་སྔོན་མ་གི་ལོ་རྒྱུས་བཟུམ་སྦེ་ཨིན་པས། ད་རེས་ནངས་པ་ཨ་ནི་བཟུམ་གྱི་གནས་སྟངས་ཟེར་མི་འདི་ཏེ་མིག་གིས་འདི་ག་ཏེ་མཐོང་སྨོ། སྣང་བ་ཡང་མི་གོ་ཡ། ཨ་ལུ་གི་གཟུགས་ཁར་ཤི་ཡོད་མི་ཟེར་མི་འདི་མིག་གིས་ར་མཐོང་ནི་མིན་ནུག་དགེ་སློང་ཨ་ལུ། ཏེ་རྒས་ཤོས་ཚུ་འདི་དེ་ར་སྨོ། ད་ཨ་ནི་སྦེ་འབད་འབད་འབད་དེ་ལས་ད་ཁོ་ཤི་ནད་ཏེ་ལོ་ག་ཅི་ལོ་མཚན་13གྱི་བར་དུ་ལུ་བྱུང་སྟེ་འབད་དེ་འབད་ས་ཅིག་རུང་ཏེ་ད་ང་བཅས་ར་ག་ཅི་ལོ་ཤི་ཕུད་རྡོག་ཅིག་མ་བསད་པས་ཟེར། རྒྱལ་བ་རྒོད་ཚང་པ་གིས་བྱང་ཆུབ་ཀྱི་སེམས་ཀྱིས། ད་ང་བཅས་ར་བྱང་ཆུབ་ཀྱི་སེམས་ཡོད་མི་འདི་ཨ་ནི་མས་པ། ད་བྱང་ཆུབ་ཀྱི་སེམས་ཟེར་མི་འདི་ཏེ་སེམས་ཅན་ཐམས་ཅད་ཕ་མ་ཨིན་མས། ཕ་མ་ཐམས་ཅད་དྲིན་ཅན་མས་མ། ཏེ་ཤི་འབད་ས་ཅིག་རུང་སེམས་ཅན་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ལ་ལུ་ང་བཅས་ར་རོགས་ཆོས་ལུགས་གཞན་ད་གྲུབ་མཐའ་གཞན་ལས་འབད་བ་ཅིན་ཏེ་ཤི་དང་ཨ་ནི་འདི་ཚུ་ང་བཅས་ར་གཟུགས་ཁ་གི་དྲོད་དང་ཏེ་དྲེག་པ་ད་ཨ་ནི་ང་བཅས་ར་གཟུགས་གཙང་སྦྲ་མེདཔ་ལས་བརྟེན་ཏེ་སྐྱེ་སྐྱེཝ་གིས་ཏེ་དེམ་ཅིག་སྦེ་བརྩིཝ་ད་ལུ་ད་དེ་ཚུ་བསདཔ་ད་ལུ་སྡིག་པ་ཡོད་མེད་ང་བལྟ་བ་ཅིན་ཐེ་ཚོམ་ཨིན་པས་པ། ཏེ་རང་ལུགས་ནང་ལས་འབད་བ་ཅིན་ཏེ་སེམས་ཅན་ཟེར་སྲོག་ཡོད་རུང་ཡོད་ཚད་ཅིག་འདི་ཏེ་ཆ་མཉམ་ར་སེམས་ཡོད་པ་མས། སེམས་ཡོད་རུང་ཡོད་ཚད་ཅིག་འདི་ལུ་ཏེ་སངས་རྒྱས་ཀྱི་ས་བོན་གྱིས་ཁྱབ། བདེ་གཤེགས་སྙིང་པོས་འགྲོ་བ་ཡོངས་ལ་ཁྱབ། འགྲོ་བ་འདི་དག་མ་ལུས་སངས་རྒྱས་རྒྱུ་ཟེར་ཏེ་གསུངས་དོ་བཟུམ་སྦེ་ཨིན། ད་ཨ་ནི་སྦེ་འདུག། ཏེ་དེ་ནང་པ་སངས་རྒྱས་པའི་གི་ལྟ་བ་ནང་ལུ་ཨ་ནི་སྦེ་ཨིན་པས་ལགས། ད་དེར་ཤི་ནས་ཐུ་བ་དང་ཟེར། འགྲོ་ཡིན་འགྲོ་ཡིན་གཉིད་དུ་འགྲོ་ཟེརཝ་ད་ལུ་ཁ་ད་ཤི་ཐུ་ཀུ་ཡི་ཀུ་ཡི་ང་ལྟ་བ་ཅིན་དེ་ལས་ཏེ་གཉིད་ལུ་འགྲོ་དོ་འོང་ནི་མས། སྣང་བ་སྦྲུལ་གྱིས་ལྟེམ་གང་བ་བྱུང་ཡང་ཟེར་ལགས། ཏེ་ཨ་ནི་སྦེ་ཤི་གནམ་མེད་ས་མེད་ཤི་ནི་བྱུང་སྐུ་གཟུགས་ལུ། ད་ཨ་ནི་ཤི་འདི་ཚུ་ཨ་ནི་སྦེ་ཐུ་ཀུ་ཡི་ཀུ་ཡི་དེ་དུས་སྦེ་བར་ན་ཀོ་ལུ་ཏེ་གཉིད་ང་བཅས་འབད་བ་ཅིན་གཉིད་དུ་རྐྱབ་སྟེ་གཉིད་ནང་ལུ་འགྱོཝ་ད་ལུ་ད་ཨ་ནི་གི་ཏེ་གཉིད་ལམ་བཟུམ་ཅིག་ནང་ལུ་ཏེ་སྣང་བ་སྦྲུལ་གྱིས་ལྟེམ་གང་བ་བྱུང་ཡང་ཟེར་ཨ་ནི་གི་དོགས་པ་བྱུང་ཟེར། སྦུལ་གནམ་མེད་ས་མེད་ཨ་ནི་འདི་ཚུ་བཟུམ་ང་བཅས་ར་འབད་རུང་ཨ་ནི་ཨིན་ཟེར་མས་པ། ཏེ་ད་ག་ཅི་ཨ་ནི་ང་བཅས་ར་སྦུལ་དང་སྦལཔ་ཨ་ནི་འདི་ཚུ་གི་རྨི་ལམ་མཐོང་པ་ཅིན་ས་ནི་བྱུང་ནི་གི་ཉེན་ཁ་ཡོད་ཟེར། ད་ཨ་ནི་གུ་ལས་ར་ད་ཨ་ནི་ཤིཝ་འདྲཝ་ཅིག་འབད་བ་ཅིན་ཏེ་གུ་ལས་གུ་ལས་ར་ང་བཅས་ར་བཅོས་ཐབས་འདུག་པ་ཏེ་སྨོ་ཤིག། ད་དཔེར་ན་ལུ་འཕགས་པ་སེང་གེ་སྒྲ་དང་ཨ་ནི་འདི་ཚུ་སྒྲུབ་ནི། སྤྱན་རས་གཟིགས་ནང་ལུ་འབད་བ་ཅིན་སེང་གེ་སྒྲ། ཏེ་ཕྱག་ན་རྡོ་རྗེ་གི་རྡོ་རྗེ་རྣམ་འཇོམས། ད་ཨ་ནི་འདི་ཚུ་སྒྲུབ་སྟེ་གི་སྦེ་ཏེ་འབད་ནི། དེ་བཟུམ་སྦེ་ང་བཅས་ར་ཏེ་བྱབས་ཁྲུས་ཞུ་ནི། ད་ཨ་ནི་འདི་ཚུ་ད་སྔགས་ཀྱི་རིགས་ལེ་ཤ་སྦྱང་ནི་འདུག། ད་ཀླུ་ཡི་གི་གདོན་ད་གང་ལྟར་ཡང་རྟ་ཕྱག་ཁྱུང་གསུམ་ཟེར་མི་འདི་ཚུ་ཏེ་ད་སྒྲུབ་སྟེ་གི་སྦེ་ཏེ་ད་རྟ་མགྲིན་ཕྱག་རྡོར་ཁྱུང་ཟེརཝ་ད་ལུ་ད་ཨ་ནི་སྟེང་གདོན་ད་གཟའ་དང་རྒྱུ་སྐར། བར་གདོན་བཙན་དང་རྒྱལཔོ། འོག་གདོན་ཀླུ་དང་ས་བདག་ཟེར་ད་གདོན་གྱི་གཙོ་བོ་ཁོང་གསུམ་ཨིན་པས། ད་ཨ་ནི་གི་གཉེན་པོ་ལུ་ཏེ་ང་བཅས་ར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཐབས་ལ་མཁས་པའི་གི་སྒོ་ལས་དེ་ལས་ཏེ་ག་ཅི་ལོ་ད་སྟེང་གདོན་གཟའ་དང་རྒྱུ་སྐར་གྱི་ཏེ་གཉེན་པོ་དེ་བཏུལ་གྱི་ལྷ་ཏེ་ད་དེ་གི་གཉེན་པོ་བཟུམ་ཅིག་སྦེ་ཏེ་ད་ཕྱག་རྡོར་ཨིན་པས། དེ་ལས་བར་གདོན་བཙན་དང་རྒྱལ་པོའི་གི་གཉེན་པོ་བཟུམ་ཅིག་སྦེ་རྟ་མགྲིན་ཨིན་པས། འོག་གདོན་ཀླུ་དང་ས་བདག་གི་གཉེན་པོ་བཟུམ་ཅིག་སྦེ་ཡེ་ཤེས་ཁྱུང་། ད་ཨ་ནི་འདི་ཚུ་ཏེ་སྒྲུབ་སྟེ་གི་སྦེ་ད་ཏེ་དེ་སྦེ་འབད་ནི་འདུག། ད་ཨ་ནི་གསུམ་ད་ང་བཅས་ར་འབྲུག་ལུགས་ཀྱི་རྟ་ཕྱག་ཁྱུང་གསུམ་ཟེར། ད་ཨ་ནི་རྟ་ཕྱག་ཁྱུང་གསུམ་གྱི་བསྙེན་པ་འདི་ད་ལྟ་བུ་ན་བུ་ང་བཅས་ར་སྦྱང་རུང་བཏུབ་པ་ད་གྲངས་མ་དང་ཨ་ནི་འདི་ཚུ་བཏང་མི་གི་ཆོ་ག་ལུ་འབད་རུང་ཡང་ད་ཨ་ནི་སྟེང་གདོན་འོག་གདོན་བར་གདོན་འདི་ཚུ་གི་གནོད་པ་མི་འབྱུང་ཟེར། ད་ང་བཅས་ར་རྩ་བའི་བླ་མ་ཞིང་གཤེགས་ཀྱི་དགེ་འདུན་རིན་ཆེན་གྱིས་མཛད་པའི་རྟ་ཕྱག་ཁྱུང་གསུམ་གྱི་སྒྲུབ་ཐབས་མདོར་བསྡུས་ཅིག་ཡོད་ལགས། ཁོང་གི་བཀའ་འབུམ་ནང་ལུ། ཏེ་ཁོང་གིས་ཁྲིག་ཁྲི་ར་ཨ་ནི་གསུངས་ནི་འདུག། ད་དུས་ངན་སྙིགས་མ་ལྔ་བདོ་ནང་ལུ་ང་བཅས་ར་མི་འདི་ཚུ་ཏེ་ཚེ་སྔོན་གྱི་ལས་འཕྲལ་གྱི་རྐྱེན་ཏེ་ལྷག་པར་དུ་རང་བསོད་ནམས་དམན་པའི་སྟབས་ཀྱིས་སྦེ་སྟེང་གདོན་གྱི་གནོད་པ་བར་གདོན་གྱི་གནོད་པ་འོག་གདོན་གྱི་གནོད་པ་འདི་ཚུ་ཏེ་ད་མང་ཆེ་བ་ཅིག་ལུ་བྱུང་མི་ཨིན་ཟེར། ད་ཨ་ནི་ཡི་དམ་རྟ་ཕྱག་ཁྱུང་གསུམ་འདི་ཏེ་ལྟ་བུ་ན་བུ་ང་བཅས་ར་སྔགས་སྦྱང་ཚུགསཔ་འདྲཝ་ཅིག་འབད་བ་ཅིན་ད་གཙོ་བོ་ད་ང་བཅས་ར་ཕྱག་ན་རྡོ་རྗེ། ཕྱག་ན་རྡོ་རྗེ་གི་དབུ་ལུ་རྟ་ཡི་གི་མགུ་ཏོ་ཅིག། རྟ་ཡི་གུ་ལས་ཡར་ཁྱུང་ཅིག་བྲིས་སྦེ་བཞག་མ་རྟ་ཕྱག་ཁྱུང་གསུམ་ཟེར་མི་འདི་ཨིན་མས། ད་ཨ་ནི་སྦེ་བྲིས་ཏེ་འདུག་ལགས། ད་གང་ལྟར་ཡང་ད་དེ་ཚུ་ཞོར་ཁ་གི་ལོ་རྒྱུས་སྦེ་ཏེ་ད་ཨིན་པས། དེ་ལས་ད་དེ་ནས་སྟོད་ད་ཨ་ནི་གི་སྐབས་སུ་ལུ་ཏེ་སྣང་བ་སྦྲུལ་གྱིས་ལྟེམ་གང་བ་གི་ད་བྱུང་སྟེ་ད་ས་གནས་ཏེ་མཛེ་ནད་འདི་ཚུ་བྱུང་མི་གི་ད་འོང་ནི་གི་དོགས་པ་ཅིག་བྱུང་སྟེ་གི་སྦེ་དེ་ནས་སྟོད་ཛ་ལན་དྷ་ར་གི་བར་དུ་ལུ་ཏེ་ད་ཡར་ལས་ཕར་གནས་འདི་ཚུ་བསྐོར་ཏེ་གི་སྦེ་ཏེ་ཛ་ལན་དྷ་ར་ཟེར་མི་འདི་ཧ་ལམ་ཧི་མ་ཅལ་པར་དེ་ཤི་གི་ཡར་ནཱ་ལུ་ཕོགཔ་མས་པ། ད་ཨ་ནི་འདི་ཚུ་ཏེ་ད་ད་རེས་ནངས་པ་རྒྱ་གར་གྱི་ཏེ་ཞིང་ཆེན་ནང་ལུ་འབད་བ་ཅིན་ཏེ་ཧི་མ་ཅལ་པར་དེ་ཤི་ཟེར་སླབ་ཨིན་མས། གངས་ཅན་ཧི་མ་ལ་ཡའི་རི་རྒྱུད་ར་ཨིན་པས། ཏེ་ད་རྒྱལ་བ་རྒོད་ཚང་པ་འདི་ཚུ་མང་ཆེ་བ་ཏེ་ཡར་གར་ཞ་པིར་ཏི་ཨ་ནི་འདི་ཚུ་ནང་བཞུགས་ནུག་པ། ད་ལྟོ་གར་ཞ་དང་ཨ་ནི་ཚུ་ནང་ལུ་རྒྱལ་བ་རྒོད་ཚང་པ་གི་སྒྲུབ་ཕུག་ལེ་ཤ་འདུག་པ། ཏེ་ད་རེས་ནངས་པ་ཡོངས་འབྲེལ་འདི་ཚུ་ནང་མཐོང་ནི་འདུག། ད་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ཛ་ལན་དྷ་ར་གི་བར་དུ་ལུ་ཏེ་ད་ཨ་ནི་ཡུལ་24་གནས་32་ཟེར་ད་ང་བཅས་ར་ཏེ་ད་རྒྱུད་བརྟག་པ་གཉིས་པ་དང་ཏེ་བདེ་མཆོག་གི་རྒྱུད་འདི་ཚུ་ནང་ལས་བཤད་མི་འདི་ཚུ་ཨིན་མས་ལགས། ད་ཨ་ནི་སྟོད་ཛ་ལན་དྷ་རའི་བར་དུ་ལུ་བསྐོར་ཏེ་གི་སྦེ་དེ་རུ་མཁའ་འགྲོ་མས་དངོས་སུ་བྱིན་གྱིས་བརླབས་ཅི་ཟེར་མས་པ། དེ་ལས་ཡར་ལོག་སྟེ་གི་སྦེ་ཏེ་ཙ་རི་ལུ་བྱོན། ཏེ་ཙ་རི་ལུ་བྱོན་མི་སྐབས་ལུ་ཏེ་ཙ་རི་ལུ་དེ་ཁར་ལུ་ཏེ་ད་ལྟ་བུ་ན་བུ་མཚམས་སྡོད་མི་གི་ཏེ་གནས་ནང་གི་སྒོམ་ཆེན་ཏེ་དེ་ནང་བཞུགས་མི་འདི་ཚུ་གིས་དེ་ལས་ཏེ་མཚམས་གཡོགཔ་སྦེ་ཏེ་ཡར་དང་མར་ཁུར་ཆ་བཀལ་མི་སྦེ་ཏེ་ད་ཨ་ནི་སྦེ་བཞུགས་ཅི་ཟེར། དེ་ལས་གནས་ནང་གི་སྒོམ་ཆེན་རྣམས་ཀྱིས་དེ་ལས་ཆས་འགྲིམ་པའི་འཁོར་བ་མཛད། ད་ཨ་ནི་གི་སྐབས་ལུ་ཏེ་ལྟ་བུ་ན་བུ་ཡར་དང་མར་ཁུར་ཆ་བཀལ་སྐུ་རྒྱབ་ལུ་རྒྱལ་པོའི་གི་སྒལ་ཏོ་གུ་ལུ་སྨ་ར་ཐོན་ཡི་ཟེར་མས། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་སྣ་ཁྲག་ཞབས་སྟེང་དུ་ན་རེ་འཛག་པ་ཟེར། སྒལ་ཏོ་གུ་རྨ་ཐོན། རྨ་འདི་གུ་རྣག་ཟགས། རྣག་དང་ཁྲག་འདི་ཚུ་མར་ཐོན། ཏེ་མར་ཏེ་ཡར་རྒྱལ་པོའི་ཡན་ལག་མར་སྦེ་ཏེ་ཞལ་འོག་མ་གུ་ལས་མར་རྐངམ་གི་རྟིང་མ་ལས་མར་འཛག་འོང་མས་ཏེ་སྨོ་ཤིག། ཨ་ནི་སྦེ་ད་ཨ་ནི་ཚུ་གི་དཀའ་སྤྱད་གནང་ཡི་ཟེར། ད་ཨ་ནི་སྦེ་འབད་བའི་སྐབས་སུ་ལུ་དེ་དུས་སྐུ་ལུས་ནང་ནས་ནང་ཁྲོལ་ཐམས་ཅད་ཐོན་པ་ཞིག་རྨིས་ཟེར། ད་ཨ་ནི་སྐབས་སུ་ལུ་ཏེ་ཁོ་རའི་གི་སྐུ་གཟུགས་ཀྱི་ནང་ལས་ཏེ་ནང་ཁྲོལ་ཆ་མཉམ་ར་ཕྱི་ཁར་ཏེ་ཐོན་འགྱོ་ཡི་གི་དེ་ལས་ཏེ་སྣང་བ་ཅིག་ཨ་ནི་སྦེ་བྱུང་ཡི་ཟེར་མས་སྨོ། རྨི་ལམ་ནང་ལུ། ད་ཨ་ནི་བྱུང་འབདཝ་ད་ལུ་ འདི་མི་ལྡོག་གམ་བྱས་པས་ཟེར། ཝའི་ད་ཨ་ནི་གི་ཨིན་གྱི་ད་རྣག་ཁྲག་ཐོན་འགྱོ་མི་འདི་གིས་ད་ལོག་ནད་གཞི་འདི་མི་ལོག་ག་ཟེརཝ་ད་ལུ་ཏེ་མི་དཀརཔོ་ཅིག་གིས་བརྩོན་འགྲུས་ཏེ་ད་མ་ཆུང་པ་ཅིན་ཏེ་དེ་མི་ལྡོག་ཟེར། ཏེ་བརྩོན་འགྲུས་ཆུང་པ་ཅིན་ལྡོག་འོང་ཟེར་དེ་སྦེ་གསུངས་མས་ཟེར་མས་པ་མི་དཀརཔོ་ཅིག་གིས། ད་ཨ་ནི་སྦེ་འབདཝ་ལས་ཏེ་ད་དེ་ཚུ་ཆ་མཉམ་ར་ང་བཅས་ར་ནད་ན་ཚ་ཏེ་ད་གཙོ་བོ་ལས་ངན་སྡིག་སྒྲིབ་ཐམས་ཅད་དག་པའི་གི་རྟགས་ཨིན་པས་ཟེར། དེ་ལས་བརྟེན་ཏེ་དེ་དག་སྒྲིབ་པ་དག་ཟེར། དེ་ལས་ཕོ་བྲང་དུ་ཟེརཝ་ལས་ཏེ་ཙ་རི་སྤྲུལ་པའི་གི་ཕོ་བྲང་ནང་ལུ་ཏེ་དེ་ལས་ང་བཅས་ར་ལྷ་ཡི་གི་ཞལ་ཡི་དམ་གྱི་ལྷ་ཏེ་དཔལ་འཁོར་ལོ་བདེ་མཆོག་མཁའ་འགྲོ་རྡོ་རྗེ་ཕག་མོ་ལ་སོགས་པའི་གི་ལྷ་འདི་ཚུ་ནམ་མཇལ་དགོ་མནོ་ཅིག་ཏེ་མཇལ་ཚུགསཔ་སྦེ་ཏེ་དེ་སྦེ་བྱོན། དེ་འབདཝ་ལས་རྩ་བ་ར་ང་བཅས་ར་ཏེ་ལྷ་འདི་ཡི་དམ་གྱི་ལྷ་ཨིན་རུང་སངས་རྒྱས་བྱང་ཆུབ་སེམས་དཔའ་ཨིན་རུང་ད་ལྟོ་ང་བཅས་ཀྱིས་མཇལ་མ་ཚུགས་མི་འདི་ང་བཅས་རའི་གི་ལས་ཀྱི་སྒྲིབ་པ་འདི་གིས་མཇལ་མ་ཚུགསཔ་སྦེ་འདུག་པ་སྨོ། ད་ཁོང་གིས་འདི་ལྟ་བུ་ན་བུ་རང་ལུ་གཟིགས་དང་གཟིགས་བཞིན་པ་ཨིན་མས། ཨིན་རུང་ཏེ་རང་གིས་མཇལ་མ་ཚུགས་པར་ཧེ་མ་འཕགས་པ་ཐོགས་མེད་ཀྱིས་ལོ་12ཀྱི་བར་དུ་ལུ་དེ་ལས་ཏེ་ང་བཅས་ར་ཏེ་རྗེ་བཙུན་བྱམས་པ་མགོན་པོ་སྒྲུབ་སྟེ་འབད་ས་ཅིག་རུང་ཏེ་བྱམས་པ་མགོན་པོ་ཞལ་མཇལ་ནི་མེད་པར་ཏེ་ལོག་ཡར་ལས་མར་བྲག་ཕུག་ནང་ལས་ཐོན། ད་ང་གིས་མི་ཚེ་གཅིག་ནང་ལུ་ཁོ་སྒྲུབ་སྟེ་ཞལ་མཇལཝ་མི་བདེན་མས་ཟེར་ཏེ་འོངམ་ད་ལུ་ཏེ་ལམ་ཁ་ལུ་རོ་ཁྱི་ཏེ་དེ་ལས་ཁོག་སྨད་རུལ་དེ་ནང་ལུ་འབུཔ་རྐྱབ། ཨིན་རུང་ཁོག་སྟོད་འདི་གིས་ཏེ་གནམ་མེད་ས་མེད་ཙིགཔ་ཟ། མི་ཡར་དང་མར་འགྱོཝ་ད་ཧབ། ད་ཨ་ནི་སྦེ་སྡོད་མི་ཅིག་གཟིགསཔ་ད་ལུ་ཏེ་སྙིང་རྗེ་ཐུན་མོང་མ་ཡིན་པ་ཅིག་སྐྱེས། ད་ཨ་ནཱ་ལུ་དེ་ལས་ཏེ་ད་འབུཔ་འདི་ཨ་ནི་ལག་པ་གིས་བཏོན་པ་ཅིན་དེ་ལས་ཏེ་ག་ཅི་ལོ་འབུཔ་བསད་ནི་མས་ཟེར། ད་འབུཔ་འདི་མ་བཏོན་པར་བཞག་པ་ཅིན་རོ་ཁྱི་འདི་ཤི་ནི་ཨིན་མས་ཟེར། ད་ག་དེ་སྦེ་དྲག་ག་ཟེརཝ་ད་ལུ་དེ་ལས་ཏེ་རོ་ཁྱི་འདི་ལུ་ཡང་གནོད་པ་མེདཔ་ཅིག་འབུཔ་འདི་མ་བསདཔ་ཅིག་སྦེ་འབད་དགོ་པས་ཟེར། དེ་ལས་མེ་ཏོག་ཐམ་ཚུམ་འདི་ལྕེ་གིས་སྦེ་ཏེ་འབུཔ་མར་བཏོན་ནི་འབདཝ་ད་ད་ཨ་ནཱ་ལུ་ལྕེ་མར་ས་ཁར་རེག། ཏེ་རྗེ་བཙུན་བྱམས་པ་མགོན་པོ་ཞལ་མཇལ་ལོ་རྒྱུས་ཡོད། ད་དེ་ཚུ་ད་ཧེ་མ་ཡར་མགུ་ལས་བཤད་བཤདཔ་ཨིན་མི་ལོ་རྒྱུས་ཅིག་ཡོད་ལགས། ད་ང་བཅས་ར་མིན་ནུག། ཧེ་མ་ཡར་འཕགས་པ་ཐོགས་མེད་ཀྱི་རྣམ་ཐར་བཤད་པའི་སྐབས་ལུ་ཐོན་ཐོན་འོང་། ད་ཨ་ནི་སྦེ་འབད་འབད་ཏེ་དེ་ལས་ད་ཙ་རི་ནང་ལུ་ཏེ་དེ་ཁ་ལུ་ཁོ་ལས་ཀྱི་སྒྲིབ་པ་དག་སྟེ་གིས་སྦེ་ཏེ་སྤྲུལ་པའི་གི་ཕོ་བྲང་གི་ལྷ་འདི་ཚུ་ནམ་ར་འབད་ས་ཅིག་རུང་ཏེ་གཟིགས་ཚུགས་ཟེར། དེ་རུ་ལོ་བཞུགས་མཛད་ཟེར། ད་ལོ་ཀ་ཁོ་ཅིག་བཞུགས་འོང་ནི་མས། སྐུ་ནད་ཀྱི་དོགས་པ་ད་ཨ་ནཱ་ལུ་ཏེ་ཀླུ་ས་བདག་གི་ནད་ཀྱི་དོགས་པ་ཐམས་ཅད་ཅིག་ནང་ལུ་གྲོལ་ཏེ་གིས་སྦེ་དེ་ལས་ཡར་བྱོན། ཏེ་སངས་རྒྱས་དབོན་གྱི་ཞབས་ས་ལུ་བཅར། ཏེ་སངས་རྒྱས་དབོན་གྱི་ཞབས་ས་ར་ལུང་ལུ། དེ་ལས་ཏེ་སངས་རྒྱས་དབོན་གྱིས་ད་ཁྱོད་ངེ་གི་ཁྲི་གཉེར་ཟེར་ང་བཅས་འབད་བ་ཅིན་འོག་ལས་ཅོག་ཕུལ་སྦེ་ཏེ་སྡོད་ཟེར་གསུངམ་ད་ལུ་ད་ང་ཏེ་ཡར་སྟོད་ཀྱི་ཁ་ཐུག་ལུ་ཏེ་ད་འགྱོ་ནི་ཅིག་ཏེ་ད་སྦེ་ཏེ་སྒྲུབ་པ་རྐྱབ་པར་ཨ་ནི་སྦེ་འགྱོ་ནི་སྦེ་ཨིན་ཟེར། སྟོད་དུ་འགྲོ་བར་ཞུས་པས། འོ་ན་དེ་ལྟར་གྱིས་གསུངས་ཟེར། ཏེ་ཁྱོད་ར་ཡར་སྟོད་ལས་ཡར་འགྱོ། ཏེ་སྒྲུབ་པ་རྐྱབ་འབད་བ་ཅིན་ལེགས་ཤོམ་མས་ཟེར་གསུངས། བཀའ་གནང་སྦེ་སྦེ་དེ་ལས་ཏེ་ཡར་ལ་སྟོད་རྒྱལ་གྱི་ཤྲཱི་ཟེར། ཏེ་ད་སྟོད་ཟེར་བ་ཅིན་ཏེ་ང་བཅས་ར་བོད་ལུ་སྟོད་མངའ་རིས་བར་དབུས་གཙང་སྨད་མདོ་ཁམས་ཟེར་བརྩི་དགོ་པས་སྨོ། ད་ཨ་ནི་སྟོད་མངའ་རིས་འདི་ད་ཧ་ལམ་ནཱ་ལ་དྭགས་དང་ཨ་ནི་འདི་ཚུ་གི་ཁ་ཐུག་ལུ་ཚུར་ཕོགཔ་མས་པ། ཨིན་མས། ཏེ་གངས་རི་ཏི་སེ་ཡོད་ས་གི་ནང་ལས་ཡར་ཕོགཔ་ཨིན་པས། ཏེ་སྟོད་པ་ཟེར་ད་བོད་ལུ་འབད་བ་ཅིན་ཏེ་ཡར་མངའ་རིས་ཨིན་མས། སྟོད་པ་ཨིན་མས་ཟེར་བ་ཅིན་ད་ཨ་ནི་ཡར་སྟོད་ཀྱི་ཁ་ཐུག་གི་ཏེ་བོད་ཧ་ལམ་མི་ལ་བ་བྱང་ཐང་ནང་པ། ཏེ་ཡར་ལས་ཚུར་འོང་པ་ཅིན་ཏེ་ལ་དྭགས་དང་ཁུ་ནུ་གར་ཞ་འདི་ཚུ་ནང་ལུ་ཚུར་ལྷོད་དོ་མས་པ། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་དེ་ནས་ཡར་ལ་སྟོད་རྒྱལ་གྱི་ཤྲཱི་ཟེར་མི་ནང་ལུ་ཏེ་ད་ང་བལྟ་བ་ཅིན་རྒྱལ་མཚམས་པ་མགོན་པོ་རྡོ་རྗེ་ཡུན་རིངམོ་སྦེ་བཞུགས་ས་ད་ཨ་ནི་ཨིན་མས། ཁོ་གྲུབ་པ་ཐོབ་ས་ཡང་ཨ་ནི་ཨིན་མས་པ་ལགས། ལ་སྟོད་རྒྱལ་གྱི་ཤྲཱི་ཟེར། ད་ཨ་ནཱ་ལུ་བྱོན་སྒྲུབ་པ་མཛད། ད་ཨ་ནཱ་ལུ་ཏེ་ད་བྲག་ཕུག་ཅིག་ཡོདཔ་མས་པ། ཏེ་ལྷག་པར་དུ་རྒོད་ཚང་དུ་བཞུགས་ནས་ཟེར། ད་ཨ་ནི་བྲག་ཕུག་འདི་ནང་ལུ་བཞུགས་ཏེ་གིས་སྦེ་ཏེ་མི་ང་དང་གཅིག། བྱ་ཁྱོད་དང་གཉིས། བྲག་འདི་དང་གསུམ་ཟེར། ད་ཨ་ནི་བྱ་རྒོད་ཀྱི་ཚང་ཅིག་ཡོད་དོ་འོང་ནི་མས། ད་ཨ་ནཱ་ལུ་བཞུགས་ཏེ་དམ་བཅའ་ག་དེ་སྦེ་མཛད་ཅི་ཟེར་བ་ཅིན་ལྷག་པར་དུ་ཏེ་ད་རྒོད་ཚང་དུ་བཞུགས་ཏེ་གིས་མི་ང་དང་གཅིག། བྱ་ཁྱོད་དང་གཉིས། ཏེ་བྲག་འདི་དང་གསུམ། ཏེ་མིང་གཅིག་ཏུ་མ་སོང་ཚུན་ཟེར། ད་མིང་གཅིག་སྦེ་མ་འགྱོ་གི་བར་དུ་ལུ་ཏེ་ང་སྒྲུབ་པ་མི་རྐྱབ། སྒྲུབ་པ་མི་སྒྲུབ་རེ་ཟེར། ད་ཨ་ནི་དམ་བཅའ་མནའ་ཚིག་མས་པ་སྨོ། མི་སྒྲུབ་རེ་མི་བྱེད་རེ་ཟེར་མི་འདི་ཚུ་ཏེ་ཞེ་དམ་བཅས་ཏེ་སྒྲུབ་པས་ཟེར། ད་ཨ་ནཱ་ལུ་དེ་ལས་ད་ཨ་ནི་སྦེ་དམ་བཅའ་ཨ་ནི་སྦེ་ཏེ་མཛད་དེ་གིས་སྦེ་ཏེ་ད་ཨ་ནི་ལས་བརྟེན་ཏེ་ཁོ་གི་མཚན་རྒྱལ་བ་རྒོད་ཚང་པ་ཟེར་ད་ཨ་ནི་སྦེ་ཐོབ་ཐོབཔ་ཨིན་ཟེར། དེ་རེ་ཞིག་པོ་ད་ཨ་ནི་སྦེ་ཏེ་ད་བཞུགས་བཞུགསཔ་ནང་ལས་ད་ཁོ་རའི་གི་སློབ་མ་ཞིག་པོ་བྱང་འཕེལ་ཟེར་མི་འདི་ཡར་ལྷོད། ད་ཨ་ནི་ལྷོདཔ་ད་ལུ་ད་ང་ར་ཨ་ནི་བྲག་ཕུག་འདི་གནམ་མེད་ས་མེད་དོག་དྲགས་སྦེ་ཡོད་དོ་མས། ཏེ་དོག་དྲགས་སྦེ་ཡོད་མི་འདི་ལུ་ང་ར་བྲག་ཕུག་དོག་པོ་ཡོད་པ་ལ། དོག་པོ་ཡོད་པ་ལ། དེ་ལས་ཨ་ནཱ་ལས་ཏེ་ད་སྣང་བ་ཐམས་ཅད་བདེན་མེད་དུ་རྟོགས་པའི་གི་རྟགས་ཨིན་མས་པ། སྣང་བ་འདི་ཚོ་བཟང་ངན་དང་ཐེ་ལེ་རང་འདུག་གསུངས། འདུག་ཐེ་ལེ་རང་དུ་འདུག་པ་གསུངས། གསུང་གིན་གཅོད་ཅིང་བཤགས་པས། ཡང་མོ་དེ་ལས་ཏེ་བྲག་འདི་ཚུ་ཡང་ཏེ་ང་བཅས་ཀྱིས་ཨ་ནི་སྦེ་འདམ་སྤོ་དོ་བཟུམ་སྦེ་ད་སྣང་བ་འདི་ཚུ་ཆ་མཉམ་ར་ཏེ་བཟང་ངན་དང་ཐེ་ལེ་ཨིན་མས་ཟེར། ཏེ་ཨ་ནི་སྦེ་བྱག་ཨ་ནི་སྦེ་ཕྱག་གིས་ང་བཅས་འབད་བ་ཅིན་འདམ་སྤོ་དོ་བཟུམ་སྦེ་ཏེ་དེ་གུ་ལས་གྲུབ་པ་ཐོབ་ཐོབཔ་ཨིན་པས། ད་ཨ་ནི་སྦེ་སྤོ་ཅི་སྤོ་ཅི་ཨ་ནི་སྦེ་བཀོ་སྟེ་ཏེ་བྲག་ཕུག་ཡང་ཁྲོས་ཁྲོས་རེ་འགྱོ་ཡི་ཟེར་མས་པ། ཏེ་འགྱོ་སྦེ་སྦེ་ཏེ་ད་ཏེ་ལོ་རྒྱུས་ལས་ཏེ་བྱག་ཕུག་ཨ་ནི་སྦེ་སྦོམ་སྦེ་ཧམ་ཐི་ཐི་སྦེ་ད་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་ཞིག་པོ་བྱང་དཔལ་ཟེར་མི་འདི་གི་སློབ་མ་འདི་གིས་ད་ང་བཅས་ར་ཨ་ནཱ་ལུ་ཚང་མལ་བཅའ་ས་ཟེར་ད་གནས་གཟིམ་ས་བཞེས་སྒོ་འབད་ས་གི་ཐབ་ཚང་ཨ་ནི་བཟུམ་སྦེ་དགོ་པས་ཟེར། ཏེ་དགོ་དེ་ད་རུང་ལོ་ཆུང་ཀུ་ཅིག་ཧེ་མ་བྱག་ཕུག་ཨ་ནི་སྦེ་ཡང་ཁྲོ་ཁྲོ་སྦེ་ཨ་ནི་སྦེ་བཟོ། ད་རུང་ལོ་ཆུང་ཀུ་ཅིག་ཡར་རྩིས་ཅི་ཨིན་ཟེར་མས། ཞིག་པོས་འདིར་ཚང་མལ་བཅའ་ས་སོགས་དགོས་པར་ཞུས་པས་སླར་ཅུང་ཟད་བརྩིགས་སོ་ཟེར། དེ་ནས་གྲུབ་ཐོབ་ཀྱི་གྲགས་པ་ཐོན་ཏེ་ཟེར། ད་ཨ་ནཱ་ལས་ཏེ་རྒྱལ་བ་རྒོད་ཚང་པ་ཟེར་གྲུབ་ཐོབ་ཀྱི་གྲགས་པ་ཐོན་ཏེ་གི་སྦེ། ད་གྲུབ་ཐོབ་ཀྱི་གྲགས་པ་ཐོན་དགོ་མི་འདི་ཁོ་རའི་གི་ད་ཁྱད་པར་གྱི་དམ་བཅའ་ཅིག་འདི་ཨ་ནི་མས་པ་ཏེ། ད་ཆོས་སྒོར་ཞུགས་པའི་ཉི་མ་ལས་འགོ་བཙུགས་ཏེ་གི་སྦེ་ང་གྲུབ་ཐོབ་ཅིག་འབད་དགོ་མནོ་ཡི་གི་ཐུགས་བཞེད་འདི་ར་ཨིན་ཟེར་མས་པ། ད་སྤྱིར་བཏང་གི་ཏེ་ཁོ་རའི་གི་ག་ཅི་ལོ། ད་དམ་བཅའ་ལེ་ཤ་ཅིག་འདུག་ལགས། ད་ཨ་ནི་དམ་བཅའ་ལེ་ཤ་ཡོད་པའི་གི་ནང་ལས་དེ་ལས་ཏེ་ད་ཁོ་གི་དམ་བཅའ་ཅིག་འདི་ཨ་ནི་ད་ང་ཆོས་སྒོར་ཞུགས་ཞིནམ་ལས་དེ་ལས་ཏེ་ང་གིས་ཨིན་ཅི་མིན་ཅི་ཏེ་གྲུབ་ཐོབ་ཅིག་ཏེ་འབད་དགོ་ཟེར་མི་ཅིག་ཨིན་མས། ཏེ་ཁོ་རའི་གི་ཐུགས་ལུ་ཨ་ནི་ཡོད་པའི་ཨིན་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་དེ་ལས་དེའི་སྐབས་ལུ་ཁོ་ཙ་རི་ལུ་ཏེ་བཞུགས་པའི་གི་སྐབས་དེ་ལུ་ད་ཨ་ནི་སྦེ་ཡར་དང་མར་ཁུར་ཆ་བཀལ། ད་ད་ཅི་ཡར་གྱི་ལོ་རྒྱུས་ཀྱི་འཕྲོ་ཨིན་མས། ད་ཡར་དང་མར་སྦེ་འགྱོ་དོ། ད་ཨ་ནི་སྦེ་འབདཝ་ད་ལུ་གནམ་མེད་ལྟ་བུ་ན་བུ་ཏེ་ཡར་དང་མར་ཁུར་ཆ་བཀལ་སྡོདཔ་ད་ལུ་ཏེ་ཡར་གྱི་མི་འདི་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་དེ་ལས་ཏེ་ག་ཅི་ལོ་རྫ་ཁྲོད་ཤར་ནུབ་ཀྱི་བོང་བུ་སེར་པོ་ཟེར་ད་ཨ་ནི་སྦེ་སླབ་ཨིན་ཟེར་མས་པ་སྨོ་ཤིག། ད་ཨ་ནི་སྦེ་འབད་འབད་འབད་དེ་ལས་ལོག་ད་ད་ལྟོ་ནཱ་ཀུན་མཁྱེན་ཁོ་རའི་གི་ལྟ་བུ་ར་བཤད་ད་གེ་ལགས། ད་གང་ལྟར་ཡང་ད་གྲུབ་ཐོབ་ཀྱི་གྲགས་པ་འདི་ཏེ་ལ་སྟོད་རྒྱལ་གྱི་ཤྲཱི་ནང་ལུ་ད་ཨ་ནཱ་ལུ་གྲུབ་པ་ཐོབ་སྟེ་གི་ཐོན་ཐོནམ་ཨིན་མས། ཏེ་དེ་ལས་སྦེ་འགོ་བཙུགས་ད་གྲུབ་ཐོབ་ཀྱི་གྲགས་པ་ཐོན་ཟེར། ད་སྤྱིར་བཏང་གི་ང་བཅས་ར་རྒྱལ་བ་རྒོད་ཚང་པའི་གི་ཏེ་ད་དམ་བཅའ་12དང་གོ་ཆ་13་གོ་ཆ་གཅིག་ཟེར། ད་ཨ་ནི་གོ་ཆ་གཅིག་འདི་ང་ཏེ་དམ་པའི་ཆོས་ཀྱི་སྒོ་རུ་ཞུགས་ཞིནམ་ལས་ཏེ་བླ་མ་གྲུབ་ཐོབ་ཅིག་འབད་དགོ་མནོ་ཡི་ཐུགས་བཞེད་འདི་ཨིན་ཟེར་མས་པ། ད་ཨ་ནི་འབདཝ་ད་སྤྱིར་བཏང་གི་ཏེ་རྒྱལ་བ་རྒོད་ཚང་པའི་གི་དམ་བཅའ་13འདི་ཏེ་ད་སྡུག་བསྔལ་ཅི་བྱུང་ཡང་དགེ་སྦྱོང་གི་གྲོགས་སུ་ཁྱེར་བ་ཟེར། ད་སྡུག་བསྔལ་ག་ཅི་ར་འོང་རུང་ཏེ་དགེ་སྦྱོང་གི་གྲོགས་སུ་ཁྱེར་ཏེ་གི་སྦེ་ང་ན་ན་ན་ཏེ་ན་ཡི་ག་སྔར་བྱས་ཀྱི་ལས་ངན་ཟད་པ་ཡིན་ཟེར་གསུངས་དོ་བཟུམ་སྦེ་རྗེ་བཙུན་མི་ལ་གིས། ད་ཨ་ནི་མས་མས་ལགས། དེ་ལས་དམ་བཅའ་གཉིས་པ་འདི་དེ་ལས་རང་དམན་ས་བཟུང་ནས་གྲོགས་གོང་དུ་བཀུར་ཞིང་སྙན་པར་སྒྲོག་པ་འདི་ཨིན་མས། འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པར་བྱེད་ན་ཡང་། སླར་ཡང་དགེ་བའི་བཤེས་ཀྱི་འདུ་ཤེས་ཀྱིས། གུས་པ་འདུད་པའི་རྒྱལ་སྲས་ལག་ལེན་ཡིན་ཟེར་ད་གསུངས་དོ་བཟུམ་སྦེ་ད་བྱང་ཆུབ་སེམས་དཔའི་གི་སྤྱོད་པའི་གི་ཉམས་ལེན་གྱི་གཙོ་བོ་འདི་ཨ་ནི་མས། རང་དམན་ས་བཟུང་ནི་དང་ཏེ་ཆ་རོགས་གོང་དུ་བཀུར། ཏེ་ཆ་རོགས་ཀྱི་ཏེ་གཏམ་སྙན་པ་འདི་ཚུ་སྒྲོག་ནི། ད་ཏེ་ང་བཅས་ར་འདི་ང་བཅས་ནཱ་གི་འདི་ད་རེས་ནངས་པ་ཆོས་འབད་མི་འདི་ཚུ་གིས་འདི་དེ་ལས་གོ་ལྡོག་སྟེ་འབད་དེ་འབདཝ་སྨོ། རང་དམན་ས་མི་བཟུང་རང་ཡར་མཐོ་ས་འཛུལ་ནི། གྲོགས་མར་དམའ་ས་ཏེ་ཕབ་ནི། ཏེ་དེ་གི་སྙན་པ་སྒྲོག་ནི་མེན་པ་ཅིག་ད་དེ་གི་སྐྱོན་རྐྱངམ་ཅིག་ང་བཅས་ཀྱིས་སླབ་འོང་མས་ཏེ་ཨིན་མས། མི་ཅིག་གིས་ཨ་ནི་ཨ་ནི་སྦེ་འདུག་སྨོ་ཟེར། མེན་ཁོ་ཨ་ནི་ཨ་ནི་སྦེ་ཨིན་ཟེར་ཨ་ནི་སྦེ་ཨིན་ཟེར་ཨིན་མས། ད་ཨ་ནི་འདི་ཚུ་མ་པ་ལས་ཕྱིན་ཅི་ལོག་ཨིན་མས་པ་ཏེ། ད་རྒྱལ་བ་རྒོད་ཚང་པའི་གི་ད་ང་བཅས་ར་ད་གྲུབ་པ་ཐོབ་དགོ། ཏེ་ད་ཚེ་འདི་ཉིད་ལུ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་དགོ་མི་གི་ཏེ་ད་མནོ་བསམ་ཡོད་མི་ཅིག་བཀའ་བརྒྱུད་གོང་མའི་གི་རྗེས་འཇུག་ཨིནམ་འདྲཝ་ཅིག་འབད་བ་ཅིན་ད་རྒྱལ་བ་རྒོད་ཚང་པ་དང་ལོ་རས་པ་བཟུམ་འབད་དགོ་པས་སྨོ་ལགས། ད་དཔེ་བཞག་ས་ར་ཁོང་ཨིན་མས། བླ་མ་ལུ་མོས་གུས། མཆེད་གྲོགས་ལུ་དག་སྣང་། སེམས་ཅན་ལུ་སྙིང་རྗེ། སྒོམ་པ་ལུ་བརྩོན་འགྲུས། ད་ཨ་ནི་འདི་ཚུ་གི་དཔེ་བཞག་ས་འདི་ཏེ་ད་ལོ་རྒོད་གཉིས་འདི་ཨིན་མས། ད་ཨ་ནི་འབདཝ་ད་ལུ་ཏེ་རྒྱལ་བ་རྒོད་ཚང་པ་གི་ད་དམ་བཅའ་གཉིས་པ་འདི་རང་དམན་ས་བཟུང་ནས་གྲོགས་གོང་དུ་བཀུར་ཞིང་སྙན་པར་སྒྲོག་པ་འདི། ཏེ་རང་ནམ་ར་འབད་རུང་དམན་ས་བཟུང་། ང་ཆེ་ང་དྲག་མེན་པར་ཞིནམ་ད་གལ་ཆེ་དུས་རེ་ཡར་ལྟག་ལས་ཕར་ཡར་ལྟ་རྐྱབ་ཨིན་མས། དེ་ལས་ཏེ་སྡོད་ནི་གི། དེ་ལས་ཏེ་གཏམ་ཅིག་སླབ་རུང་རོགས་ཀྱི་མགུ་ལས་ཕར་སླབ་དགོ་ནི། ཏེ་ག་ཅི་གི་ཐད་ལས་འབད་ས་ཅི་རུང་གོ་ས་ང་མཐོ། ཏེ་ཡོན་ཏན་ང་མཁས་ཟེར་གྱི་ད་ཨ་ནི་བཟུམ་གྱི་ང་རྒྱལ་དང་ཏེ་ད་ཉོན་མོངས་པའི་གི་གཞན་དབང་དུ་གྱུར་ཏེ་གི་མ་པ་ཁག་མིན་ནུག་ཏེ། ཉོན་མོངས་པ་ཟེར་མི་འདི་ར་ག་ཅི་ཨིན་ན་མ་ཤེས་པའི་གི་ད་ལུས་ཆོས་པའི་ལུས་སུ་ཐུག་རུང་ཏེ་སེམས་ཏེ་ཉོན་མོངས་པའི་གི་གཞན་དབང་དུ་གྱུར་ཏེ་ད་ང་བཅས་ར་འཇིག་རྟེན་པའི་གཏམ་རྒྱུད་ལས་སླབ་ནི་འདུག། ལུས་གངས་རི་བླ་མ་ཐུག་ཅི་རུང་སེམས་གྲྭ་ས་ས་གོ་སྤང་མ་ཚུགས་ཟེར་མི་འདི་གི་ལོ་རྒྱུས་མས་ལགས། ཏེ་དུང་ད་ཨ་ནི་སྦེ་འབདཝ་ད་ལུ་རང་དམན་ས་བཟུང་ནས་གྲོགས་གོང་དུ་བཀུར་ཞིང་སྙན་པར་སྒྲོག་པ་ཟེར་མི་ཨ་ནི་འདི་ཚུ་ཏེ་ད་ང་བཅས་ར་གི་རྒོད་ཚང་པའི་གི་རྣམ་ཐར་འདི་ཚུ་ནང་ལུ་འདུག། ཏེ་འདི་ཚུ་ཁྲིག་ཁྲི་མཇལ། ཏེ་ད་སྔོན་བྱོན་བཀའ་བརྒྱུད་གོང་མའི་རྣམ་ཐར་འདི་རྗེས་འཇུག་གདུལ་བྱའི་ཉམས་ལེན་ཟེར་མི་འདི་ཏེ་ཨ་ནི་འདི་ཚུ་མས་པ་ཝའི། ང་གིས་ད་སོ་སོ་འབད་མི་འདི་འཛོལ་སོ་ནུག་སྨ་རེ་ཝའི། ད་སོ་སོ་ང་དམན་ས་བཟུང་ནི་འདི་སྤྲོ་བ་མེད་ཟེར་མས། ལྟག་ལས་ཕར་སྡོད་ནི་འདི་ར་ག་ཅི་ར་འབད་རུང་ང་ཆེ་ང་དྲག་འདི་ར་ཨིན་ཟེར། གཞན་ནི་ལྟག་ལས་སྡོད་ནི་སྤྲོ་བ་མེད་ཟེར། ད་ཨ་ནི་འདི་ཚུ་རྗེས་སུ་ཕར་ཚུར་ཏེ་བདག་གཞན་བརྗེས་ཏེ་གི་སྦེ་རང་དམན་ས་བཟུང་གྲོགས་གོང་དུ་བཀུར། དེ་གི་གཏམ་སྙན་པར་སྒྲོག་དེ་སྦེ་ཁོ་གཞན་སྐྱོན་མི་རྟོག་པ་ཆོས་པ་ཀུན་ལུ་དག་སྣང་སྦྱོང་དགོ་ཟེར། ཨ་ནི་ང་བཅས་ར་ཏེ་ད་ནམ་ཅིག་ར་འབད་རུང་གཞན་གྱི་སྐྱོན་བལྟ་ནི་འདི་དེའི་ནང་དེ་ཉིད་ལས་ད་ད་རེས་ནངས་པ་ཏེ་ད་དུས་ངན་སྙིགས་མ་ལྔ་བདོ་གི་རང་རྟགས་ཨིནམ་འོང་ནི་མས། ཏེ་ནམ་ཅིག་ར་འབད་རུང་རང་ལས་ར་འགོ་བཙུགས་ཏེ་གཞན་གྱི་སྐྱོན་འདི་བལྟ་ནི་འདི་ར་མནོ་བསམ་བཏངམ་མས། ད་རང་ག་ཅི་འབད་དོ་ག། རང་གིས་རང་ལུ་ཏེ་དྲན་པ་དང་ཤེས་བཞིན་བསྟེན་ཏེ་ང་ཆོས་པ་ཅིག་ཨིན་སྨ་རེ། ང་བླ་མ་གྲྭ་པ་ཅིག་ཨིན། ང་སྒོམ་ཆེནཔ་ཅིག་ཨིན། བླ་མ་གྲྭ་པ་ཟེར་མི་འདི་ག་ཅི་འབད་དགོཔ་ཨིན་ན། ཆོས་པ་ཅིག་ཨིན་མི་གི་ཐད་ལས་ག་ཅི་འབད་དགོཔ་ཨིན་ན། སྒོམ་ཆེནཔ་ཅིག་ཨིན་མི་ཆ་ལས་ག་ཅི་འབད་དགོཔ་ཨིན་ན་ཟེར་རང་ལུ་ཏེ་བརྟག་ཞིབ་བྱེད་མི་ག་ཡང་མིན་ནུག། ཕྲང་ཕྲང་ཕར་རོགས་ཕར་ལོགས་མི་འབད་བཞག་སྟེ་བལྟ་སྟེ་ཨིན་མས། ཁོ་ག་དེ་སྦེ་འབད་དོ་ག་ག་ཅི་སླབ་དོ་ག་ཟེར། ཨ་ནི་མས། ད་ཨ་ནི་འདི་འབད་ནི་མི་འོང་ཟེར། ད་ཆོས་པ་ཡང་དག་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་གཞན་སྐྱོན་མི་རྟོག་པ་ཟེར། གཞན་གྱི་སྐྱོན་ལུ་མ་བལྟ་ཟེར། གཞན་གྱི་སྐྱོན་ཟེར་མི་འདི་མང་ཆེ་བ་ཅིག་རང་སྣང་མ་དག་པའི་གི་དབང་གིས་མཐོངམ་མས་པ། རང་སྣང་མ་དག་གཞན་སྐྱོན་མཐོང་བ་ཡིན་ཟེར། དཔེར་ན་ལུ་རང་ལུ་མཁྲིས་པའི་གི་ན་ཚ་ཡོད་པ་ཅིན་ཏེ་ད་དུང་དཀར་དེ་སེརཔོ་མཐོངམ་ཨིན་ཟེར་མས་པ་སྨོ། མཁྲིས་ནད་ཅན་ལ་དུང་སེར་པོ་མཐོང་བ་ལྟ་བུ་དེ་ཏེ་ད་དེ་དུང་དཀར་སེརཔོ་ཨིན་མི་ལོ་རྒྱུས་མེན་མས་པ་ཏེ། རང་ལུ་མཁྲིས་པའི་གི་ན་ཚ་ཡོད་པའི་གི་ལོ་རྒྱུས་མས། ད་ཨ་ནི་བཟུམ་སྦེ་ར་ཕར་བལྟཝ་ད་ལུ་གཞན་གྱི་སྐྱོན་མཐོང་མི་དེ་གཞན་སྐྱོན་མཐོང་ཡང་གཞན་གྱི་སྐྱོན་མ་ལགས་ཟེར། རང་སྣང་མ་དག་ལས་ཀྱིས་མཐོང་བ་ཡིན་ཟེར་གསུངས་དོ་བཟུམ་སྦེ་རང་གི་ཏེ་རང་སྣང་མ་དགཔ་ལས་བརྟེན་ཏེ་ད་ཕར་ལོགས་འདི་དེ་སྦེ་མཐོངམ་ཨིན་ཟེར། དེ་ལས་བརྟེན་ཏེ་གཞན་སྐྱོན་མི་རྟོག་པ། ཆོས་པ་ཀུན་ལུ་དག་སྣང་སྦྱོང་དགོ་གསུངས་མས། ཆོས་ལུགས་ག་ཅི་ཨིན་རུང་གྲུབ་མཐའ་ག་ཅི་ཨིན་རུང་ཨིན་མས། སྤྱིར་བཏང་གི་ང་བཅས་ར་ད་རེས་དེང་སང་འཛམ་བུ་གླིང་ནང་ལུ་ཆོས་ལུགས་མ་འདྲཝ་རྣམ་པ་སྣ་ཚོགས་ཏེ་ད་ཨ་ནི་སྦེ་འདུག། ཏེ་ད་ཡོངས་གྲགས་ཀྱི་ད་ཆོས་ལུགས་འབད་བ་ཅིན་ཏེ་ཀ꯭རིས་ཅན་ཟེར་ཨིས་ལམ་ཟེར་ཧིན་དུ་ཟེར་བུ་དིསཊ་ཟེར། ད་རྒྱ་གར་ནང་འབད་བ་ཅིན་ཁོང་ར་ཏེ་ཡོངས་གྲགས་ཀྱི་ཆོས་ལུགས་ད་ཧིན་དུ་མས། ཨིས་ལམ་མས། སིག་མས། ཇེ་ནི་ཛམ་མས་མས། ད་ཨ་ནི་འདི་ཚུ་མས། ད་ང་བཅས་འབྲུག་ལུ་འབད་བ་ཅིན་ད་བཀའ་བརྒྱུད་འདུག། རྙིང་མ་འདུག། ཏེ་ས་སྐྱ་དང་དགེ་ལུགས་ཡང་ཨ་ཙི་རེ་འདུག། དེ་བཟུམ་སྦེ་རུང་ཀྲིས་ཅན་ཡང་འདུག་ཨིན་མས། ད་ཧིན་དུ་ཡང་འདུག། ད་ཨ་ནི་སྦེ་འབདཝ་ད་ལུ་ད་གཙོ་བོ་འདི་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་དཀའ་ངལ་འདི་ཏེ་ཆོས་ལུགས་གཞན་དང་གཞན་གྱི་དཀའ་ངལ་གནམ་མེད་ས་མེད་མིན་ནུག། ཏེ་ཡོད་མི་འདི་ཚུ་ཡང་ད་ང་བཅས་ཀྱིས་རུང་འབྲེལ་བ་མ་འཐབ་པར་འབད་ནི་འདི་གིས་མི་ཤེས་པས། ད་ནཱ་དཀའ་ངལ་འདི་ག་ཅི་ཐོན་དོ་ཟེར་བ་ཅིན་ཏེ་བཀའ་རྙིང་གཉིས་འདི་བཀའ་བརྒྱུད་དང་རྙིང་མ་གཉིས་འདི་གིས་དེ་ལས་ཏེ་གཅིག་གཅིག་ལུ་ཏེ་སྐྱོན་བལྟ་ནི། གཅིག་གཅིག་ག་དེ་སྦེ་འབད་དེ་ག་ཅི་འབད་དོ་ག་བལྟ་ནི། བླམ་འབད་ས་ཅིག་རུང་རང་ཕྱོགས་ཀྱི་བླམ་འདི་ཡར་བཏོན་ནི། གཞན་ཕྱོགས་ཀྱི་བླམ་འདི་མར་སྨད་ནི། ཨིན་མས། ད་ཨ་ནི་བཟུམ་གུ་ལུ་མར་ལྷོད་དེ་སྡོད་ནུག་པ། ད་ཨ་ནི་འདི་ཚུ་ང་བཅས་ཀྱིས་གཟབ་གཟབ་མ་འབད་བ་ཅིན་ཏེ་དེ་གནམ་མེད་ས་མེད་ཀྱི་ནང་པ་སངས་རྒྱས་པ་སྤྱི་གི་ཞབས་འདྲེན་ཨིན་མས་པ་ལགས། བོད་ལུ་ཡང་ཨ་ནེམ་ཅིག་ཏེ་རྒྱལ་ཁབ་འདི་ང་བལྟ་བ་ཅིན་ཁོང་ར་ཨ་ནི་ནང་འཁོད་ནང་གི་བྱིའུ་འདི་ར་འཐབ། ཆོས་ལུགས་ཀྱི་ཕྱོགས་རིས་འདི་ར་འབད། གྲུབ་མཐའ་གི་ཕྱོགས་རིས་འདི་ར་འབད། རང་གི་བླམ་འདི་ར་ཡར་བཏོན་རོགས་ཀྱིས་ར་མར་སྨད་དེ་ར་རང་གི་རྒྱལ་ཁབ་འདི་མེདཔ་བཏང་ནུག་པ། ཕྱོགས་གཅིག་ལས་མནོ་བསམ་བཏངམ་ད་ལུ། ཨ་ནི་བཟུམ་མའི་ཆོས་དང་འཇིག་རྟེན་སླ་བསྲེ་སྟེ་གི་སྦེ་ཆོས་ཨིན་ན་ཟེར་བ་ཅིན་འཇིག་རྟེན་གྱི་ལཱ་འབད། འཇིག་རྟེན་ཨིན་ན་ཟེར་བ་ཅིན་ཆོས་པའི་གི་གྲལ་ཁར་འཛུལ་ཏེ་གི་སྦེ་ཡར་མར་གྱི་ལོ་རྒྱུས་འདི་ཚུ་བལྟཝ་ད་ལུ་ཨ་ནི་སྦེ་བྱུང་བྱུངམ་བཟུམ་ཅིག་འདུག། ཏེ་རང་ནཱ་ཡང་དེ་དང་ཅོག་ར་འཐདཔ་སྦེ་ལགས། ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ནམ་ཅིག་གི་ཚེ་ཏེ་རང་ལུ་ཡང་དེ་དང་དེ་ལྟ་བུ་འོང་ནི་གི་ཏེ་ཉེན་ཁ་འདི་སྦོམ་སྦེ་ར་འདུག། ད་ཨ་ནི་འབདཝ་ད་གཞན་སྐྱོན་མི་རྟོག་པ་ཆོས་པ་ཀུན་ལུ་དག་སྣང་སྦྱང་དགོ་ཟེར། ཀུན་ལུ་དག་སྣང་སྦྱང་སྟེ་གི་སྦེ་ང་བཅས་ར་ཆོས་འབད་མི་ག་ར་ཨིན་རུང་ལྷག་པར་དུ་ང་བཅས་ར་ནང་པ་སངས་རྒྱས་པ་ཅིག་ཨིན་པ་ཅིན་ཏེ་ག་ར་སྟོན་པ་ཤཱཀྱ་ཐུབ་པའི་གི་རྗེས་འཇུག་ཙང་ཙ་ར་ཨིན། ལྟ་བ་བཀའ་རྟགས་ཀྱི་ཕྱག་རྒྱ་ཅིག་ཁས་ལེན་མི་ཙང་ཙ་ཨིན། གཟུགས་ཁར་གོ་ལ་མ་འདྲཝ་ག་དེ་སྦེ་གྱོན་རུང་གྱོན། མིང་མ་འདྲཝ་ག་དེ་སྦེ་བཏགས་རུང་བཏགས། ཆ་མཉམ་ར་སྟོན་པ་ཤཱཀྱ་ཐུབ་པ་གཅིག་གི་རྗེས་འཇུག་ཨིན་མས་པ་ལགས། མནོ་བསམ་བཏང་པ་ཅིན། ད་ཨ་ནི་ང་བཅས་ར་ཆ་མཉམ་གྱི་རྒྱུད་ལུ་དེ་མ་པ་ལས་ར་མིན་ནུག་པ་ཏེ། ཕྲང་ཕྲང་ར་ཏེ་གཟུགས་ཁ་གི་གོ་ལ་གྱོན་ཐངས་ལུ་ཏེ་འདི་བཀའ་བརྒྱུདཔ་མས། རྙིང་མ་ཨིན་མས། ས་སྐྱཔ་མས་ཟེར་ཨ་ནི་བཟུམ་སྦེ། ད་དེ་ལས་གནོད་པ་བྱུང་བའི་ལན་དུ་ཕན་འདོགས་པ་ཟེར་མི་འདི་ཏེ་རང་ལུ་གནོད་པ་ཅིག་བྱུང་འོང་པ་ཅིན་ཏེ་ཕར་ལུ་ཕན་བཏགས་དགོ། ཨིན་མས། ད་གནོད་བྱེད་ཀྱི་ད་ཕན་བཏགས་མི་གི་ལན་ལུ་ཕན་བཏགས་ནི་འདི་འཇིག་རྟེན་ནང་ག་གིས་ཤེས་པ་ཏེ། ཨིན་མས། དེ་འབདཝ་ད་གནོད་པ་བྱུང་མི་གི་ལན་ལུ་ཕན་བཏགས་ནི་འདི་ཆོས་ཀྱི་ཁྱད་ཆོས་འབད་དེ་པ། ང་ར་འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་ཏེ་གནོད་ལན་འདི་གནོད་པ་གིས་འཇལ་དགོ་མི་འདི་རུང་འཇིག་རྟེན་གྱི་འགྲོ་སྟངས་ཨིན། རོགས་ཀྱིས་རང་ལུ་ལེགས་ཤོམ་འབད་བ་ཅིན་རང་ཡང་རོགས་ལུ་ལེགས་ཤོམ་འབད་བྱིན་དགོ་ཟེར། རོགས་ཀྱིས་རང་ལུ་སོ་འབདན་ཏེ་དེ་དང་མཐུན་མཐུན་མི་མ་དང་མཐུན་མཐུན་མི་པུ་ར་ཅིག་འདི་རྐྱབ་དགོ་ཏེ་ཝ་ཟེར་ཨིན་མས། དེ་ཁྱད་མེད་པ་ཏེ་ནམ་ཅིག་གི་ཚེ་ཟེར་ཨིན་མས། དང་ཕུ་རི་རབ་ད་རེས་ལ་ཐིང་ཀོ་འདི་ཐོན་འོང་བ་ཟེར། ད་རུང་འཇིག་རྟེན་པའི་འགྲོ་སྟངས་ཨིན་མས། ཏེ་ཆོས་པ་ཟེར་མི་འདི་འཇིག་རྟེན་ལས་ཁྱད་དུ་འཕགས་པ་ཅིག། ད་ཕན་བཏགས་མི་གི་ལན་ལུ་ཕན་བཏགས་ནི་འདི་ཏེ་ང་བཅས་ར་ཆོས་ཀྱི་ཁྱད་ཆོས་མེན་མས་པ་ཏེ། ཏེ་འཇིག་རྟེན་ནང་ཡང་རུང་ཏེ་ང་བཅས་ར་འཇིག་རྟེན་མི་ཆོས་ཀྱི་དབང་དུ་བཏང་སྟེ་འབད་ས་ཅིག་རུང་ཕན་བཏགས་མི་འདི་ལུ་ཕན་ལན་འཇལ་ར་འཇལ་འོང་། ག་དེམ་ཅིག་སྦེ་ཕན་ལན་མ་འཇལ་བ་ཅིན་ཁྲེལ་དང་ངོ་ཚ་མེདཔ་ཟེར་ཨིན་མས། ཏེ་དེ་ཚུ་ཁྲེལ་ངོ་ཚ་མེད་པའི་མི་ཨིན་སྨ་རེ། ཐ་དམ་ཚིག་མེད་ཟེར། མི་གི་ནང་ལས་ཐ་ཤལ་སྦེ་བརྩི། ཏེ་ང་བཅས་ར་ཆོས་པའི་ནང་ལུ་འབད་སྒང་ལས་ཕན་བཏགས་མི་འདི་ལུ་ཏེ་རང་བཞིན་གྱིས་ཕན་བཏགས་ཏེ་ར་འབྱུང་། ང་བཅས་ཀྱིས་ཁྱད་ཆོས་འདི་ག་ཅི་སྟོན་དགོ་པས་ཟེར་བ་ཅིན་རང་ལུ་གནོད་པ་བཀལ་མི་ཅིག་ཡོད་པ་ཅིན་ཨ་ནི་ལུ་ཕན་བཏགས་ཚུགས་པ་ཅིན་ད་ཨ་ནི་ལུ་ཆོས་པ་ཟེར་བརྩི་དགོ་ནི་མས། ད་ཨ་ནི་ང་བཅས་ར་ཆོས་པའི་གི་ཁོངས་ནང་ལུ་ཨ་ནི་སྦེ་བལྟཝ་ད་ལུ་ཏེ་སྐྱོན་སུ་ཅིག་འདུག་པ་ཏེ་མ། ད་ཚུར་ཕན་ཅིག་བཏགས་པ་ཅིན་མ་གཏོགས་ཅིག་ཏེ་གནོད་པ་ཅིག་བཀལ་ད་པ་ཅིན་ཏེ་དེ་གི་ལན་ཅིག་མ་རྐྱབ་པར་ཨིན་མས། ཏེ་མ་པ་ལས་ར་ཏེ་བཞག་ནི་མེད་མི་ཅིག་ཏེ་ཞེ་འཁོན་སེམས་ཁ་ལུ་བཞག་སྟེ་གི་སྦེ། ད་ཨ་ནི་གིས་ང་བཅས་ར་གི་ཆོས་ཀྱི་ཉམས་ལེན་ངོ་མ་འདི་དང་འགལ་བ། ཆོས་ལུ་གནོད་པ་ཟེར་མི་འདི་ཨ་ནི་མས། ཏེ་རང་ཆོས་པ་ཅིག་ཨིན་པའི་གི་ཆ་ལས་ཏེ་རོགས་ག་ཅི་འབད་དགོ་རུང་འབད། ད་ང་ཆོས་པ་ཅིག་ཨིན་མནོ་བ་ཅིན་གནོད་པ་བྱུང་ཡི་གི་ལན་ལུ་རོགས་རང་ལུ་གནོད་པ་ཟེརཝ་ད་ལུ་ད་འདྲཝ་མ་འདྲཝ་ལེ་ཤ་འོང་ལགས། ཁ་ངན་ཚིག་ངན་གྱི་གནོད་པ། རྒྱུ་ནོར་ལོངས་སྤྱོད་ཀྱི་གནོད་པ། གཉེན་བྱིའུ་གི་གནོད་པ། ད་ག་ཅི་གི་གནོད་པ་ཡང་ཐོན་ཏེ་ཐོན་འོང་མས་ལགས། ད་ག་ཅི་གི་སྐོར་ལས་གནོད་པ་འོང་སྟེ་འབད་ས་ཅིག་རུང་གནོད་པ་བྱུང་ཡི་ལན་ལུ་ཨ་ནི་ལུ་ཕན་བཏགས་དགོ་ཟེར། གནོད་བྱེད་ཐམས་ཅད་འདོད་པའི་ག་ཅི་ལོ། ད་ཨ་ནི་ག་ཅི་ལོ། རྒྱལ་སྲས་ལག་ལེན་ནང་ལུ་ཡོདཔ་སྨོ། ད་རྫོགས་པའི་བྱང་ཆུབ་སྒྲུབ་པའི་གི་གང་ཟག་འདི་ལུ་གནོད་བྱེད་ཐམས་ཅད་རིན་ཆེན་གཏེར་དང་མཚུངས་ཟེར་ཨིན་མས། ད་རང་ལུ་གནོད་པ་བྱེད་མི་འདི་གནོད་པ་བྱེད་མཁན་མེད་ན་བཟོད་པ་སུ་ལ་སྒོམ་ཟེར། ད་གཙོ་བོ་ཕར་ཕྱིན་དྲུག་གི་ནང་ནས་བཟོད་པའི་ཕར་ཕྱིན་ཅིག་ཉམས་སུ་ལེན་དགོ་པ་ཅིན་ཏེ་རང་ལུ་གནོད་པ་འབད་མི་དགོ་པས་ཏེ། ཏེ་གནོད་པ་འབད་མི་མེད་པ་ཅིན་བཟོད་པ་ག་ལུ་སྒོམ་ནི་ཨིན་མས། ད་ཨ་ནི་སྦེ་འབདཝ་ད་ལུ་གནོད་པ་བྱུང་ཡི་ལན་དུ་ལུ་ཕན་འདོགས་པ་ཟེར། ཕན་བཏགས་མ་ཚུགས་རུང་ཁྱད་མིན་ནུག། གནོད་ལན་འདི་མ་འཇལ་བར་བཞག་ད་རུང་བཏུབ་པས་པ་བཏང་སྙོམས་སྦེ། ཁོ་མ་ཤེས་མ་མཐོང་མ་འབདཝ་མས། ཏེ་ང་དང་ཁོ་མི་འདྲ་བས། ཏེ་ཁོ་ཟེར་མི་འདི་ཆོས་མ་གོ་མི་མས། རོགས་ཆོས་པ་མེན་མས། འཇིག་རྟེན་མི་ནག་པ་ཨིན་མས། ཨིན་མས། ད་ཆོས་པ་ཅིག་གིས་འབད་མཐོང་སྟེ་འབད་ས་ཅིག་རུང་ཨ་ད་འོང་། ད་ཁོ་ཏེ་ཆོས་ཀྱི་གནད་ཁ་མ་གོ་མས། ཨའི་འདི་ཟེར་ཏེ་དེ་ལུ་སྙིང་རྗེ་སྐྱེས། ཆོས་པ་ཨིན་ཟེར་སྡོད་ཡོད་པས་སྨོ་འདི་ཟེར། ཏེ་ད་ལྟོ་ཁོ་ཆོས་ཀྱི་དྲི་མ་མིན་ནུག། ཨིན་རུང་ཁྱད་མེད། ནམ་ཅིག་གི་ཚེ་ང་གིས་ཁོ་ལུ་ཕན་བཏགས་ཚུགསཔ་ཅིག། ལས་འབྲས་ཀྱི་རྣམ་གཞག་འདི་ཚུ་ལེགས་ཤོམ་སྦེ་ཤེས་ཏེ་གི་སྦེ་ཁོ་ལམ་ངན་པ་འདི་ལས་ལྡོག་ནི་ཅིག་ཟེར་གི་ད་རང་གི་རྒྱུད་ལུ་ཏེ་དམ་བཅའ་ཅིག། ང་གིས་ཁོ་དེ་སྦེ་ཐང་བཏང་མི་བཞག། ད་རེས་ཁོ་གིས་ང་ལུ་གནོད་པ་བཀལ་མི་འདི་ད་ཁོ་ཉོན་མོངས་པའི་གི་གཞན་དབང་དུ་གྱུར། ཅིག་བྱས་ན་རང་གི་ཚེ་སྔོན་མ་གི་ལས་ང་གིས་ཧེ་མ་ཁོ་ལུ་འབད་འབདཝ་འོང་། ཏེ་དེ་གི་ལས་ཀྱི་རྣམ་སྨིན་འོང་ཟེར། ག་དེམ་ཅིག་སྦེ་དེ་སྦེ་མེན་ཏེ་འབད་དེ་འབད་ས་ཅིག་རུང་ཁོ་ཡང་ཏེ་ད་རང་དང་ཅོག་ར་འཐདཔ་སྦེ་སོ་སོ་སྐྱེ་བོ་ཉོན་མོངས་པའི་གཞན་དབང་དུ་གྱུར་པ་ཅིག་ཨིན་པས། ཏེ་ཉོན་མོངས་ཀྱི་དབང་གིས་འབདཝ་མས་ཟེར། ད་ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་འདི་སེལ་བའི་ཐབས་ཅིག་བཏང་དགོ་པས་ཟེར་ཨིན་མས། ད་ཨ་ནི་སྦེ་འབད་དགོ་ནི་མས་པ་ལགས་ང་བཅས་ཀྱིས། ད་ཨ་ནི་གི་སྐབས་སུ་ལུ་ཏེ་ང་བཅས་གནམ་མེད་ས་མེད་བྱང་ཆུབ་སེམས་དཔའ་བཟུམ་སྦེ་མེན། ཏེ་རང་ལུ་གནོད་པ་ཏེ་བྱུང་ད་འདི་ལཱ་ཁག་ཡོད་ལགས། ག་ཅི་ར་འབད་རུང་། ད་གཏམ་ངན་ཚིག་ངན་ཆུང་ཀུ་ཅིག་ར་སླབ་རུང་དེ་གིས་གནམ་མེད་ས་མེད་སེམས་ཁར་ཕོག་སྟེ་གི་འོང་མས་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་གནོད་པ་བྱུང་ཡི་ལན་དུ་ཕན་འདོགས་པ་ཟེར། ད་ཨ་ནི་གསུངམ་མས་ལགས། ད་ང་བཅས་ཀྱིས་ཆོས་ཉམས་ལེན་འབད་ཡི་ཉམས་ལེན་འབད་ཡི་ཟེར་མི་འདི་ད་ག་ཅི་ཟེར་མི་འདི་འབད་དགོཔ་ཨིན་ན་ཟེར། ད་ཨ་ནི་སྦེ་མནོ་ད་ཉམས་ལེན་འབད་ཐངས་འདི་ཏེ་ལྟ་བ་ཡང་ཉམས་ལེན་འབད་ཡི་ཟེར་ཅིག་ཨིན་ཅི་མིན་ཅི་ཏེ་ད་མཚམས་ཅིག་བཅད་དགོཔ་ཨིན་ན། ཡང་ན་གནས་ཅིག་བསྐོར་བར་འགྱོ་དགོཔ་ཨིན་ན། ཡང་ན་སྐུ་གསུང་ཐུགས་ཀྱི་རྟེན་ཅིག་བཞེངས་ཏེ་ཞིནམ་ལས་འབད་དགོཔ་ཨིན་ན་ཟེར་མེན་པས་པ། ཏེ་ལྟ་བུ་ན་བུ་དུས་རྒྱུན་གྱི་ང་བཅས་ར་གི་ལག་ལེན་ལཱ་འབད་མི་ནང་ལུ་གཞན་དང་མ་འདྲ་གི་ཁྱད་ཆོས་ཅིག་བསྟན་ཏེ་གི་སྦེ་བྱང་ཆུབ་ཀྱི་སེམས་དང་སྙིང་རྗེ་གི་རྩིས་ཟིན་ཏེ་གི་སྦེ་འབད་བ་ཅིན་ཆ་མཉམ་ར་ཉམས་ལེན་ཨིན་མས་པ་ལགས། ཉམས་ལེན་ཟེར་བ་ཅིན་ཏེ་ཟླ་གམ་གྱི་སྤུ་ཏེ་གི་གུ་ཅིག་ནང་པ་དེ་ལས་ཏེ་མིག་ཏོ་ཐམ་བཙུམ་སྟེ་གི་སྦེ་མཁས་དབང་སངས་རྒྱས་རྡོ་རྗེ་གིས་གསུངས་དོ་བཟུམ་སྦེ་ཏེ་མུན་པའི་ནང་དོང་མིག་བཙུམ་ལ་མ་རིག་མུན་རིག་མ་ཎི་བགྱང་ཟེར་འདི་སྨོ་གོ་བ་ལགས། ཏེ་གང་ལྟར་ཡང་ཏེ་ད་གནོད་པ་བྱུང་ཡི་ལན་དུ་ཕན་འདོགས་པ་ཟེར་མི་འདི་ཚུ་ལགས། ད་ཁག་ཆེ་མནོ་སྟེ་གི་སྦེ་ཞུཝ་ཨིན་མས། ཏེ་དགེ་སྦྱོར་གྱི་གཙོ་བོ་བླ་མ་སྒྲུབ་པ་ཟེར་མི་འདི་ད་ང་བཅས་ར་བཀའ་བརྒྱུད་པའི་ལམ་གྱི་སྲོག་ཤིང་ཨིན་མས་ཨིན་མས། ལམ་ཐམས་ཅད་ཀྱི་ནང་ནས་བླ་མ་སྒྲུབ་པ་འདི་གཙོ་བོ་ཨིན་པས་ཨིན་མས། ཉམས་ལེན་ཐམས་ཅད་ཀྱི་ནང་ནས་གསོལ་འདེབས་འདི་གཙོ་བོ་ཨིན་པས་ཨིན་མས། ད་ཨ་ནི་སྦེ་འབདཝ་ད་ལུ་དགེ་སྦྱོར་གྱི་གཙོ་བོ་བླ་མ་སྒྲུབ་པ་ཟེར། ད་དགེ་སྦྱོར་གྱི་གཙོ་བོ་བླ་མ་སྒྲུབ་སྟེ་འབད་དེ་འབད་ས་ཅིག་རུང་ཏེ་བླ་མ་འདི་ལུ་ཏེ་ང་བཅས་ར་ལོག་ལྟ་སྐྱེས་སྡོད་པ་ཅིན་ཏེ་བླ་མ་སྒྲུབ་དང་མ་སྒྲུབ་ཁྱད་པར་མེད་པ་ཏེ་ཨིན་མས། ཨ་ནི་འབདཝ་ད་ལུ་བླ་མ་ལ་སངས་རྒྱས་ཀྱི་འདུ་ཤེས་དང་མི་འབྲལ་བ་ཟེར། ད་རང་ལུ་ཏེ་ད་གཙོ་བོ་རང་སེམས་ཆོས་སྐུ་མངོན་སུམ་སྟོན་མི་འདི་ལུ་ཏེ་རྩ་བའི་བླ་མ་ཟེར་བརྩིཝ་ཨིན་མས། ད་རང་སེམས་ཆོས་སྐུ་མངོན་སུམ་སྟོན་མི་འདི་ཏེ་གོ་ས་ཡོད་རུང་མེད་རུང་ཁ་དྲག་དབང་ཤེད་ཨིན་རུང་མེན་རུང་གདན་ས་ཡོད་རུང་མེད་རུང་ཏེ་རང་ལུ་བཀའ་དྲིན་ཆེ་ཤོས་ཁོ་ཨིན་མས། ཐ་ན་སྤྲང་པོ་ར་དུ་གྱོན་སྡོད་མི་ཅིག་འབད་དེ་འབད་ས་ཅིག་རུང་ད་ལྟོ་ཟ་ནི་གི་ལྟོ་མེད་མི་ཅིག་འབད་དེ་འབད་ས་ཅིག་རུང་རང་གི་སེམས་འདི་ཆོས་སྐུ་ལུ་ངོ་སྤྲོད་མི་ཅིག་ཨིན་པ་ཅིན་སངས་རྒྱས་ཨ་ནི་རང་གི་རྩ་བའི་བླ་མ་ཨ་ནི་ཨིན་པས། ད་ཨ་ནི་འབདཝ་ད་ལུ་བླ་མ་ལུ་སངས་རྒྱས་ཀྱི་འདུ་ཤེས་དང་མི་འབྲལ་བ་ཟེར། བླ་མའི་གི་སྐྱོན་འདི་ལུ་ར་བལྟ། ཡོན་ཏན་འདི་ག་ཅི་འབད་རུང་ཏེ་ད་ང་བཅས་ར་ཡོན་ཏན་འདི་བརྒྱ་ཆ་ལས་80་དེ་ཅིག་སྐྱོན་བརྒྱ་ཆ་20་དེ་ཅིག་ཡོད་པ་ཅིན་ཡོན་ཏན་བརྒྱ་ཆ་80་འདི་མི་བལྟ་ཡ་བ་ཏེ་མེད་གི། སྐྱོན་བརྒྱ་ཆ་20་འདི་བལྟ་སྟེ་སྡོདཔ་མས་ཨིན་མས། ད་ཨ་ནི་སྦེ་ཏེ་དེ་ལས་ལུས་ལོངས་སྤྱོད་ལ་བདག་ཏུ་མི་འཛིན་པ་ཟེར་མི་ཅིག་འདི། ད་ད་ལྟོ་ནཱ་ལས་མར་རྒྱལ་བ་རྒོད་ཚང་པ་གི་ཏེ་དམ་བཅའ་12་དང་གོ་ཆ་གཅིགཔ་འདི་ཨིན་མས་ལགས། ལུས་ལོངས་སྤྱོད་ལ་བདག་ཏུ་མི་འཛིན་པ་ཟེར་མི་འདི་མ་པ་ཅིག་འདི་ཨིན་མས། ཏེ་ལུས་ལོངས་སྤྱོད་ལུ་བདག་ཏུ་འཛིན་ནི་མི་འོང་ཟེར། ད་ལུས་ལོངས་སྤྱོད་ལུ་བདག་ཏུ་མི་འཛིན་ཟེར་མི་འདི་ད་ང་བཅས་ར་ལུས་ལོངས་སྤྱོད་ལུ་བདག་ཏུ་འཛིན་ནི་འདི་སྐྱེ་ས་སྐྱེ་འོང་པ། ད་དང་པ་ར་རང་གི་ལུས་ཟེར། ད་ལུས་འདི་གུ་རེག་ས་མེད། ད་ཨ་ཙི་ཙི་འབད་བ་ཅིན་ནཝ་མས་ཚཝ་མས་འཇམ་མས་ལྟོཝ་བཀྱེསཔ་མས་འུ་སྡུགཔ་མས་ཟེར་བ་ལས་ཏེ་ལུས་འདི་གུ་རེག་ས་མེད་པར་ལུས་འདི་གུ་ཆགས་ཞེན། ཏེ་ནམ་ཅིག་གི་ཚེ་ང་བཅས་ཀྱིས་ག་དེ་སྦེ་ར་གཅེས་པར་འཛིན་རུང་དེ་ལས་ཏེ་དེ་ས་དང་རྡོ་ཡི་རང་བཞིན་མས་སྨོ། ཏེ་ད་བཞག་སྟེ་འགྱོ་བའི་སྒོ་ལས་ཏེ་རོགས་ཀྱིས་ཨ་མི་ཤི་ཤི་ཕུངམ་ཟེར་བ་ལས་ད་ལྟོ་འབོལ་གདན་གཉིས་བརྩེགས་གསུམ་བརྩེགས་རྐྱབ་སྟེ་སྡོད་རུང་སྡོད། ཁྲི་ཡར་ཁྱིམ་མཐོ་ཁྱིམ་བཟུམ་སྦེ་རྐྱབ། དེ་གུ་འཛེགས། ཏེ་ཡུདཔ་ཅིག་ཁྲི་གུ་འཛེགས་བལྟ་བ་ཅིན་ཧ་ལམ་ཏེ་ད་ཡུདཔ་ཅིག་ཕྱོགས་བཞི་མཚམས་བརྒྱད་གླིང་བཞི་གླིང་ཕྲན་མཐོང་ཚར་ས་གི་ཁྲི་རྐྱབ་སྡོད་རུང་ཏེ་ནམ་ཅིག་གི་ཚེ་ཏེ་ད་ཨ་ནི་ལུས་འདི་བཞག་འགྱོ་བའི་སྒོ་ལས་ས་དང་རྡོ་ཡི་རང་བཞིན། ཕུང་པོ་ཟེར་རོ་ཟེར་ཨིན་མས། རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་རོ་ཞེས་བྱ་མཐོང་ན་འཇིགས་པ་འདི། དུས་ད་ལྟ་ལུས་ཀྱི་རྩ་ན་གདའ་ཟེར། ད་ལྟོ་ང་བཅས་ཀྱི་ལུས་འདི་ཨིན་མས། ཏེ་རོ་རོ་ཟེར་འདྲོག་སི་སི་སྦེ་གཞན་ཁ་ལུ་ཚུར་འོང་ནི་ག་ཏེ་མིན་ནུག། ད་ཨ་ནེམ་ཅིག་ཨིན་མས། ལུས་ལུ་བདག་ཏུ་འཛིན་པ། ལུས་ལུ་བདག་ཏུ་འཛིན་པའི་ལུས་ཀྱི་གཅེས་འཛིན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་ག་དེམ་ཅིག་སྦེ་དེ་ལུ་ཆགས་ཞེན་ཡོད་པ་ཅིན་ཨ་ནེམ་ཅིག་ཏེ་དེ་གི་གནོད་པ་དེ་རང་ལུ་བྱུང་དང་བྱུང་བ་ཨིན་མས། དེ་དང་ཅོག་ར་འཐདཔ་སྦེ་ལོངས་སྤྱོད། ལོངས་སྤྱོད་དེ་ལུ་བདག་ཏུ་འཛིན་མི་ག་ལས་དེ་ངེ་གི་ཨིན་ཟེར། དེ་ངེའི་ཕ་མ་གིས་སྒྲུབ་སྒྲུབ་ཨིན་ཟེར། དེ་ང་ར་གིས་དཀའཝ་སྤྱད་སྒྲུབ་སྒྲུབ་ཨིན་ཟེར་གྱི་བདག་འཛིན་དེ་གིས་ལོངས་སྤྱོད་དེ་ལུ་བརྟེན་མི་ག་ལས་ད་ཨ་ནི་འདི་ཚུ་གིས་ཏེ་ད་ཆོས་པ་ཨིན་རུང་འདྲ་ག་ཅི་ཨིན་རུང་འདྲ་ཨིན་མས། ཏེ་ཆོས་པ་འདི་ཚུ་ཏེ་ཐ་ན་གཞན་འདི་ལུ་ཏེ་རང་གི་གྲིབ་སྐྲངས་ཏིག་གིས་ཏེ་འཁོར་བར་འཆིང་མི་གི་ལོ་རྒྱུས་འདུག་ལགས། གྲིབ་འདྲ་རུ་གུ་ཆགས་ཏེ་གིས་སྦེ་ཏེ་དེ་ལས་འཁོར་བ་ལས་གྲོལ་མ་ཚུགས་པར་ལུས་པའི། ཧེ་མ་ཡང་བཀྲ་ཤིས་སྒང་ལུ་ད་རྗེ་ངག་དབང་ཆོས་རྒྱལ་ར་ཨིན་མི་ཚུ་ཅིག་ང་བལྟ་བ་ཅིན། དེ་ལས་ཏེ་དགོངས་པ་རྫོགས་རིམ་ད་ལུ་ཏེ་ཁོ་རའི་གི་ཕྱག་བྲིས་འདི་གནམ་མེད་ས་མེད་ལེགས་ཤོམ་ཅིག་ཡོད་པས་ཟེར་མས་པ། ད་ཨ་ནི་ཕྱག་བྲིས་འདི་གུ་ཐུགས་ཆགས་ཏེ། དེ་ལས་ཏེ་ཨ་ནཱ་ལས་ཏེ་ད་ཝའི་ད་འཁོར་བ་འཆིང་བ་ཨིན་པ་ཏེ་ཧ་གོ་མས་པ། ཏེ་ཞེན་པ་འདི་གིས་ཨིན་མས། ཏེ་ཞེན་པ་ཟེར་དགོཔ་ལས་ཞེན་པ་ར་མེན་འཆིང་བྱེད་ཨིན་མས་ཨིན་མས། ཏེ་ད་སྐུ་གསུང་ཐུགས་རྟེན་གུ་ཆགས་རུང་ཆགས་པ་ཨིན་མས། མ་རྒྱུ་ནོར་ལོངས་སྤྱོད་རྒྱུ་དཔེ་ཆ་ག་ཅི་གུ་ཆགས་རུང་ཆགས་པ་ཨིན་མས། ད་མིང་མ་འདྲཝ་འོང་། ད་ང་བཅས་ར་ལ་ལུ་ཅིག་ཏེ་ལྷ་ཁང་ནང་གི་ཅ་ལ་ཨིན་ཟེར་སྐུ་གསུང་ཐུགས་ཀྱི་རྟེན་ཨིན་ཟེར། ད་ཨ་ནི་སྦེ་འབད་ཨིན་རུང་དེ་ལུ་ཆགས་ཞེན་འབད་དགོཔ་ལས་ཆགས་ཞེན་འདི་ཆགས་ཞེན་ར་ཨིན་མས་པ་ཏེ། དཔེ་བཞག་པ་ཅིན་རྒྱལཔོ་ཅིག་དར་གྱིས་བསྡམས་ཏེ་བཞག་མི་དེ་བསྡམས་ཏེ་ར་བཞགཔ་མས་ཏེ། བསྡམས་མི་དེ་ཁོ་སྤར་མ་ཚུགསཔ་སྦེ་བཟོ་བཞགཔ་མས། མ་མི་བཀྲ་མ་ཤིསཔ་བློན་པོ་མི་ག་མེད་གོ་མེད་ཅིག་ལྕགས་ཐག་གིས་ཏེ་བསྡམས་བཞག་རུང་མ་པ་ཁོ་བསྡམས་ཏེ་ར་བཞགཔ་མས། ཏེ་མིང་ལུ་འབདཝ་ད་ཅིག་དར་གྱིས་བསྡམས་ཏེ་མས། ཅིག་ལྕགས་ཐག་གིས་བསྡམས་ཏེ་མས་ཟེར་སླབ་མས། མ་པ་དོན་དག་ངོ་མ་འདི་གཉིས་ཆ་ར་སྤར་མ་སྟེར་བར་བཞགཔ་མས་པ་ཏེ། ཨ་ནི་བཟུམ་སྦེ་ར་མས་ང་བཅས་ར། ཏེ་ད་རྒྱལ་བའི་སྐུ་གསུང་ཐུགས་ཀྱི་རྟེན་ལུ་ཆགས་རུང་ཆགས། ཨིན་མས། ཧེ་མ་ཨ་ནི་རྗེ་མཁན་འདི་གིས་ཏེ་ཁོ་ར་ཐུགས་དགོངས་པ་རྫོགས་རིམ་ད་ལུ་གྲིབ་འདི་ལུ་ཐུགས་ཨ་ཙི་ཞེན་པ་བྱུངམ་ད་ལུ་ཝའི་ཨ་ནི་རྡོ་རྗེ་དང་གྲིབ་འདི་མར་སྒོ་ཁར་འབག་ཞིནམ་ཕྱི་བཀྲུམ་བཏང་ད་ཟེར་བཀའ་གནང་། ཏེ་སློབ་མ་འདི་ཚུ་གིས་ཐུགས་འབག་སྟེ་དེ་ཡང་ད་བླ་མའི་གི་ཕྱག་བྲིས་མས་སྨོ། བྱིན་རླབས་ཀྱི་ཚན་ཁ་མས་འདུག་བཞག། གྲིབ་གཞན་ཅིག་བཀྲུམ་མི་གི་ལོ་རྒྱུས་ཡོད་པ་ཏེ། ད་ཨ་ནི་གྲིབ་འདི་བཀྲུམ་ཚརཝ་ཅིག་དེ་ལས་བླམ་ཐུགས་དགོངས་པ་རྫོགས་པའི་གི་ལོ་རྒྱུས། ད་ང་བཅས་ར་ཆགས་ཞེན་ཟེར་མི་འདི་ལས་བརྟེན་ཏེ་གིས་སྦེ་ག་ར་འཁོར་བ་ལུ་དེ་གིས་འཆིང་མི། ད་ཨ་ནི་འབདཝ་ད་ལུས་ལོངས་སྤྱོད་ལུ་བདག་ཏུ་མི་འཛིན་པ་ཅིག་དགོ་ཟེར་ང་བཅས་ར། ཏེ་བདག་ཏུ་ག་དེམ་ཅིག་སྦེ་ད་གནས་སྐབས་ཉེ་བར་མཁོ་བ་མེད་པ་ཏེ་ལུས་མེད་པ་ཅིན་ཆོས་ག་དེ་སྦེ་སྒྲུབ་ནི། ལོངས་སྤྱོད་མེད་པ་ཅིན་འཚོ་བའི་མཐུན་རྐྱེན་ག་དེ་སྦེ་འོང་ནི་ཨིན་ཟེར་མི་དྲི་བ་འདི་ཐོན། དེ་འབདཝ་ད་ལུ་དེ་དགོ་པ་ཨིན་རུང་ཏེ་ད་རྒྱལ་སྲས་ཞི་བ་ལྷ་ཡིས་ལུས་ལ་གྲུ་ཡི་བློ་བཞག་སྟེ་ཟེར་འདུག་པ་སྨོ། ལུས་འདི་ང་བཅས་ར་ཆོས་སྒྲུབ་པའི་གི་རྟེན་ཨིན་པ་སྦེ་བློ་བཞག་ནི་མ་གཏོགས་ཅིག་ཏེ་ད་དེ་གུ་ལུ་གནམ་མེད་ས་མེད་ཀྱི་ཆགས་ཞེན་སྐྱེ་ནི་མི་འོང་ཟེར་ཨིན་མས། ད་ཨ་ནི་བཟུམ་སྦེ་ཨིན་མས་ལགས། ལུས་ལོངས་སྤྱོད་ལ་བདག་ཏུ་མི་འཛིན་པ། ད་ཐུན་བཞིར་ཆོས་སྤྱོད་སྒྱུ་མ་ལྟ་བུ་སྤྱོད་དགོ་ཟེར་ང་བཅས་ར་ཐུན་བཞི། ད་དྲོ་པ་ཉི་མ་དེ་ལས་ཕྱི་རུ་འབདཝ་ད་ལུ་ད་ལ་ལུ་ཅིག་ལུ་ཐུན་དྲུག་སྦེ་བགོ་མི་ཡོད། ད་ཡོངས་གྲགས་ཏེ་ཐུན་བཞི། ད་ཐུན་བཞི་ཟེརཝ་ད་ལུ་ད་དྲོ་པ་ཆུ་ཚོད་5་ལུ་ཡར་ལངམ་མས་སྨོ་ཤིག། ད་5་ལུ་ལོང་མི་དབང་དུ་བཏང་བ་ཅིན་ཏེ་5་ལས་དྲུག་བདུན་བརྒྱད་ཚུན་ཚོད་ཐུན་གཅིག། དེ་ལས་12་ཚུན་ཚོད་ཐུན་གཉིས་པ། ཏེ་ཆུ་ཚོད་3་ཚུན་ཚོད་ཐུན་གསུམ་པ། ཏེ་ཆུ་ཚོད་6་ཚུན་ཚོད་ཐུན་བཞི་ཟེར། ད་ཨ་ནི་སྦེ་བགོ་ནི། ཐུན་ཟེར་མི་དུས་ཚོད་ཀྱི་ལོ་རྒྱུས་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཐུན་བཞིར་ཆོས་སྤྱོད་སྒྱུ་མ་ལྟ་བུ། ཏེ་ཆོས་སྤྱོད་ཏེ་ད་སྤྱིར་བཏང་གི་ང་བཅས་ར་ཆོས་སྤྱོད་བྱ་བྱ་ཆོས་སྤྱོད་ཟེར་མི་འདི་ཏེ་མཐའ་གཅིག་ཏུ་ད་རུང་ཡང་གཅིག་ཏུ་མཉམ་བཞག་སེམས་བརྟན་ན། ལུས་ངག་དགེ་བ་གཙོར་མི་བྱ་ཟེར་གསུངས་ཏེ་འདུག། ད་མཉམ་བཞག་གི་སེམས་འདི་ར་བརྟན་ཏེ་གི་འོང་པ་ཅིན་ཏེ་ལུས་ངག་གི་དགེ་བ་འདི་དགེ་སྦྱོར་འདི་དེ་ཙམ་མི་གཙོ་ཟེར་ཨིན་མས། ད་ང་བཅས་ར་ཡང་མཉམ་བཞག་སྒོམ་ནི་མེད་མི་གི་དབང་དུ་བཏང་བ་ཅིན་ཆོས་སྤྱོད་འདི་ཁག་ཆེ། ཆོས་སྤྱོད་ཟེར་མི་འདི་ཏེ་ང་བཅས་ར་རྗེ་བཙུན་ཏི་ལི་པ་གིས་ནཱ་རོ་པ་ལུ་བུ་སྣང་བ་རྟེན་ཅིང་འབྲེལ་འབྱུང་འདི། སྐྱེ་བ་མེད་པ་མ་རྟོགས་པ། ཚོགས་གཉིས་ཤིང་རྟའི་ཕང་ལོང་དང་། འབྲེལ་བ་མ་བྱེད་ནཱ་རོ་པ་ཟེར་གསུངས་མི་འདི་ཨ་ནི་ཨིན་ལགས། ཏེ་ཡང་ཐུན་མཉམ་བཞག་གི་ཏེ་ཐུན་བཅད་སྒོམ་ནི་མེད། ཏེ་ང་བཅས་དེ་བཟུམ་འབད་ནི་མེད་ཟེར་ཆོས་སྤྱོད་ཀྱི་བྱ་བཞག་བཞག་ད་པ་ཅིན་ཏེ་བསོད་ནམས་དང་ཡེ་ཤེས་ཀྱི་ཚོགས་ག་དེ་སྦེ་རྫོགས་ནི་སྨོ། ད་ཨ་ནི་སྦེ་འབདཝ་ད་ལུ་ཐུན་བཞི་ལུ་ཆོས་སྤྱོད་དེ་དག་ཐམས་ཅད་ཀྱང་ཏེ་སྒྱུ་མ་ལྟ་བུ་སྤྱོད་དགོ་ཟེར་ཨིན་མས། ཏེ་དེ་ལས་བདག་གཞན་མཉམ་པ་དང་བདེ་སྡུག་བརྗེ་བ་ཟེར་མི་འདི་ཚུ་བྱང་ཆུབ་སེམས་ཀྱི་ཉམས་ལེན་གཙོ་བོ་ཨ་ནི། བདག་དང་གཞན་དུ་མཉམ་པ་དང་བདག་དང་གཞན་དུ་བརྗེ་བར་བགྱི་ཟེར་བའི་སྐབས་སུ་ལུ་ད་སྤྱོད་འཇུག་ནང་ལུ་ཏེ་ང་བཅས་ར་བསམ་གཏན་གྱི་ལེའུ་འདི་ཚུ་ནང་ལུ་ཏེ་བདག་གཞན་མཉམ་པ་དང་བདག་གཞན་བརྗེ་བའི་གི་ཉམས་ལེན་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཨིན་མས། ད་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་བཟུམ་སྦེ་ར་ཏེ་དང་པ་ར་བདག་དང་གཞན་མཉམ་དགོ། ཏེ་བདག་དང་གཞན་མཉམ་ཟེར་མི་འདི་ཁག་ཆེ་དྲགས་འདི་ཨ་ནི། ད་ལྟོ་ང་བཅས་ར་ཨ་ནི་བདག་གཞན་མཉམ་པའི་གི་གོ་བ་འདི་མེདཔ་ལས་བརྟེན་ཏེ་གིས་སྦེ་ག་ཅི་གི་ཐད་ལས་འབད་ས་ཅིག་རུང་རང་ཨ་ཙི་ཙི་རང་ལུ་མཆོག་ཏུ་གྱུར་པ་སྦེ་བརྩི་ནི། ཅ་ལ་འབད་ར་ཅིག་རུང་རང་ལེགས་ཤོམ་འདི་རང་ལུ་དགོ་ནི། བཞེས་སྒོ་འབད་ས་ཅིག་རུང་ཞིམ་ཏོང་ཏོ་འདི་རང་ལུ་ཟ་དགོ་པའི་འོང་མི་འདི་ག་ཅི་སྨོ། བདག་གཞན་མཉམ་པའི་གི་བློ་འདི་མེདཔ་ལས་བརྟེན་ཏེ་དང་པ་ར་ད་རེས་ནངས་པ་ཨི་ཀུ་ཝལ་ཟེར་སླབ་མས་སྨོ། ཧིའུ་མེན་བིང་ཨིན་པའི་གི་ཆ་ལས་ད་འགྲོ་བ་སེམས་ཅན་ཟེར་མི་འདི་ག་ར་ཅོག་ར་འཐད་ཟེར། ལས་ངན་གྱི་གཞན་དབང་དུ་གྱུར་པ། ལས་ཀྱི་དབང་གིས་འཁོར་བར་འཁོར་སྡོད་མི་ཙང་ཙ་ར་ཨིན་ང་བཅས་ར། ད་ཨ་ནི་སྦེ་འབདཝ་ད་ལུ་བདག་གཞན་མཉམ་པ་ཟེར་མི་འདི་རང་ལུ་བདེ་བ་འདོད་དོ་བཟུམ་སྦེ་སེམས་ཅན་ཆ་མཉམ་ཅོག་ར་འཐད། ཆ་མཉམ་ར་བདེ་བ་འདོད་པ་ཨིན། རང་ལུ་སྡུག་བསྔལ་མི་འདོད་དོ་བཟུམ་སྦེ་ག་ཡང་སྡུག་བསྔལ་མི་འདོད། ཨ་ནི་ལས་བརྟེན་ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་ཡ་མཚན་ཆེ་ཏོག་ཏོ་ཅིག་གསུངས་ཏེ་ཡོད། ཨ་ནི་གི་བདག་གཞན་མཉམ་པ་འདི་ལུ། གྲོག་མ་མིག་མེད་འདི་ཡི་ཆེད་དུ་རྒྱུག། ས་འབུར་རྐང་མེད་འདི་ཡི་ཆེད་དུ་རྒྱུག། མདོར་ན་འཇིག་རྟེན་ཐམས་ཅད་བང་འགྲན་ནས། གཅིག་ལས་གཅིག་མགྱོགས་འདི་ཡི་ཕྱོགས་སུ་རྒྱུག་ཟེར། ང་བཅས་ར་ག་ར་ཆོས་འབད་མི་ཨིན་རུང་འདྲ། འཇིག་རྟེན་འབད་མི་ཨིན་རུང་འདྲ། ག་ཅི་འབད་མི་ཨིན་རུང་ཐ་ན་མར་ས་ཁ་གི་འབུཔ་གྱོག་མོ་ཅིག་ལས་འགོ་བཙུགས་ཏེ་གིས་སྦེ་ཚབ་ཚ་ར་འདྲཝ་སྦེ་ག་ག་ར་འདྲཝ་སྦེ་འགྱོ་སྡོད་འོང་ཟེར། ག་ཅི་གི་ཆེད་དུ་འགྱོཝ་ཨིན་ན་མནོ་བལྟཝ་ད་ག་ཡང་བདེ་བ་འཚོལ་བར་འགྱོཝ་མས་པ་ཏེ་ཨིན་མས། ཨ་ནི་སྦེ་འབདཝ་ད་ང་བཅས་ར་ག་ར་ཅོག་ར་འཐད། དགྲ་བྱང་ཆུབ་ཨིན་རུང་གཉེན་ཉེཝ་ཨིན་རུང་ཁྱད་པར་མེད། རང་ལུ་བདེ་བ་འདོད་དོ་བཟུམ་སྦེ་ཆ་མཉམ་བདེ་བ་འཚོལ་མི། ང་ལུ་སྡུག་བསྔལ་མི་འདོད་དོ་བཟུམ་སྦེ་ཆ་མཉམ་སྡུག་བསྔལ་མི་འདོད་པ་ཨིན། ཨ་ནི་བདག་གཞན་མཉམ་པ་འདི་ཨ་ནི་ཨིན་པས། ད་སེམས་ཅན་ཐམས་ཅད་ག་ར་ཏེ་སེམས་ཅན་བློ་རིག་མི་འདྲ་བསམ་ལས་འདས་ཟེར་ད་མནོ་བསམ་བཏང་ཐངས་འདི་སོ་སོ་འོང་། ཨིན་རུང་དོན་དུ་ཚུར་བཅུད་བསྡུ་བལྟ་བ་ཅིན་ཆ་མཉམ་ར་བདེ་བ་དགོ་མི་དང་སྡུག་བསྔལ་མ་དགོ་མི་ཙང་ཙང་ཨིན་པས་ཏེ་ཨིན་མས། དོན་དག་གི་བཅུད་བསྡུ་བསྐྱེད་དེ་བལྟ་བ་ཅིན། ད་ཨ་ནི་སྦེ་འབདཝ་ད་ལུ་ཏེ་བདག་གཞན་མཉམ་པ་སྒོམ་པ་ཟེར་མི་འདི་ཨ་ནི་མས། ཝའི་ང་ལུ་བདེ་བ་འདོད་དོ་བཟུམ་སྦེ་ཁོ་ལུ་ཡང་འདོད། ང་ལུ་སྡུག་བསྔལ་མི་འདོད་བཟུམ་སྦེ་ཁོ་ལུ་ཡང་མི་འདོད་ཟེར་མི་བློ་ཅིག་ཡོད་པ་ཅིན་ཐ་ན་གཞན་འདི་ལུ་ཨ་ནཱ་སྨན་ཁང་ཅིག་ནང་ཕར་འགྱོ་སྟེ་འབད་ས་ཅིག་རུང་བདག་གཞན་མཉམ་པའི་གི་བློ་མེདཔ་ལས་བརྟེན་ཏེ་གིས་སྦེ་ཨ་ཙི་ཙི་ལས་གྱལ་ཨེ་ལྟ་རྐྱབ་ཡར་ལྟག་ལས་ཕར་འཐེན། ག་རི་ཅིག་ནང་འཛུལ་རུང་ཧེ་མ་རང་ཨེ་ལྟ་རྐྱབ་འཛུལ་ཨིན་མས། ལྷ་ཁང་ཅིག་ནང་གནས་མཇལ་བར་འགྱོ་རུང་ཧེ་མ་རང་ཨེ་ལྟ་རྐྱབ་ཡར་མགུ་ལས་འཐོན་འགྱོ་མི་འདི་ག་ཅི་སྨོ། བདག་གཞན་མཉམ་པའི་གི་བློ་མེད་པ་མེན། བདག་གཞན་མཉམ་པའི་གི་བློ་འདི་ཡོད་པ་ཅིན་རོགས་ཧེ་མ་ལས་ནཱ་སྒོ་ཁར་འོང་སྒུག་སྡོད། རང་ཤུལ་ཤུལ་འོངམ་ཅིག་ཕྲང་ར་ཡར་ལས་ཕར་ཨེ་ལྟ་རྐྱབ་མི་འཛུལ་བ་ཏེ། ཝའི་ཨ་ནི་ཚུ་ཡང་ཏེ་རོགས་ཨ་ཡར་འགྱོ་ནི་སྦེ་ཨིན་མས་སྨ་རེ། ཡང་ན་དྲུང་འཚོ་དང་ཕྱད་ནི། ཡང་ན་སྨན་ལེན་ནི། ཡང་ན་དོན་དག་ཅིག་གི་ཆེད་དུ་ལུ་ང་བཟུམ་སྦེ་ར་ཁོང་ཡང་དེ་སྟེང་ལུ་དེ་སྦེ་འོངམ་ཨིན་པས་ཨིན་མས། ཏེ་ང་དྲུང་འཚོ་དང་ཕྱད་ནི་གི་ཏེ་ད་རེ་བ་ཡོད་དོ་བཟུམ་སྦེ་ཁོང་ཡང་དེ་ཕྱད་ནི་འོང་། ང་ལུས་ལུ་ནད་ན་ཚ་གིས་གདུང་སྟེ་གིས་འབད་མ་ཚུགས་པར་ཟུག་གིས་འབད་མ་ཚུགས་པར་སྨན་ལེན་ཟ་དོ་བཟུམ་སྦེ་ཁོང་ཡང་དེ་སྦེ་འོང་ཟེར། ཨ་ནི་འབདཝ་ད་ལུ་ཝའི་ཏེ་ང་ཤུལ་ཤུལ་འོང་རོགས་ཧེ་མ་འོང་མི་ཨ་ནཱ་ལུ་སྒུག་སྡོད་མི་འདི་ཚུ་ཕྲང་ཕྲང་ཡར་ལས་ཕར་དེ་སྦེ་འཛུལ་བ་མི་བཏུབ་པས་ཟེར། གཅིག་ང་བཅས་ཀྱི་འབྲུག་པའི་གི་སྤྱོད་པ་འདི་ནང་ལུ་ངན་ཤོས་ཅིག་ཨ་ནི་འདུག་པ་ཏེ། མི་སྦུག་ལུ་ཨ་ནི་སྦེ་ཏེ་དེ་ལས་ཡར་ལས་ཕར་པ་ཏ་འགྱོ་སྟེ་གྱལ་འབད་རུང་མགུ་ལས་ཕར་ཏོག་འཛུལ་འབད་བ་ཅིན་ཕོ་རྒྱས་ང་དྲག་ང་མཁས་ང་གོ་ས་ཡོད་ང་ཤུགས་ཡོད་ཟེར་སླབ་པའི་གི་དཔའ་ཉམས་ཅིག་སྟོན་ནི་དེ་བླུན་པོ་གི་རྟགས་ཨིན་མས་པ། ཨིན་མས། ཨ་ནི་བཟུམ་རོགས་ཕྱིའི་རྒྱལ་ཁབ་གཞན་ལུ་གནམ་མེད་ས་མེད་མིན་ནུག། དཔེ་བཞག་པ་ཅིན་སིང་ག་པོར་བཟུམ་ཅིག་ནང་འབད་བ་ཅིན་ཐ་ན་གཞན་འདི་ལུ་ཆབ་གསང་ཅིག་གིས་མ་འགྱོ་རུང་ཨ་ནི་ད་ང་བཅས་ར་མི་མང་གི་ཆབ་གསང་ཨམ་སྲུ་འདི་ཚུ་གི་ཨམ་སྲུ་གི་ཆབ་གསང་གི་སྒོ་ཁར་གྱལ་བཅད། ཕོ་རྒྱས་ཀྱི་ཕོ་རྒྱས་ཀྱི་སྒོ་ཁར་གྱལ་ཆབ་གསང་སྒོ་ཁ་ལས་མར་རོགས་གྱལ་སྒྲིག་སྟེ་གིས་སྦེ། བཱསི་ཅིག་ནང་འཛུལ་ནི་གི་གདོང་ཁ་གུ་ལྷོད་དེ་འབད་ས་ཅིག་ལུ་རོགས་བཱསི་ག་རི་ཀ་སི་ནང་ལུ་ཕྲང་ཕྲང་དེ་ནང་ལུ་གྱལ་བཅད། ཧེ་མ་འོང་མི་འདི་གིས་ཧེ་མ་ལས་སྡོད་ཤོག། ང་བཅས་ནཱ་དེ་སྦེ་མེན་པ་ཏེ། ག་ཅི་འབད་རུང་རོགས་ཧེ་མ་ལས་ནཱ་སྡོད་མི་འདི་ཚུ་གྲལ་ཁར་མེན། དེ་ལས་རང་གི་ངོ་ཤེསཔ་ཅིག་ཚུ་ཡར་ནང་ཁོག་ནང་སྡོད་མི་འདི་གིས་དེ་ལས་ཏེ་རང་གི་ངོ་ཤེསཔ་འདི་ཏེ་ཁྲོ་ལོ་ལོ་སྦེ་ཏེ་ཡར་འབོ་མི་སྦུག་ལས་ཡར་ནཱ་ལས་ཡར་འགྱོ་མི་འདི་གིས་ཏེ་པ་ཏ་ཅིག་སྟོན་ཨ་ནི་སྦེ་ཏེ་ད་ཨ་ནི་སྦེ། ད་དེ་ཚུ་ནཱ་དེ་སྦེ་མནོ་བསམ་བཏང་བལྟ་བ་ཅིན་གནམ་མེད་ས་མེད་ད་ཆོས་ཀྱི་བྱ་བ་དང་དེ་ལུ་གི་འཇིག་རྟེན་ཡ་རབས་ཀྱི་སྤྱོད་པ་དེ་འགལ་བ་མེད་པ་ལགས། ད་འབདན་དོན་དག་མེད་པའི་བློ་ལེ་ཤ་འོང་དོ། ད་བདག་གཞན་མཉམ་པ། ད་དེ་བདག་གཞན་མཉམ་པ་དེ་ག་ཅི་གོ་མི་ག་ལས། ཏེ་ད་བདག་དང་གཞན་དུ་བརྗེ་བ་ཟེར་མི་དེ་འོང་མས་པ། བདག་གཞན་བརྗེ་བ་ཟེར་མི་དེ་ད་བློ་ཆུང་ཀུ་ཅིག་ལས་མ་ད་དེ་ཚུ་བཤད་པ་ཅིན་ལེ་ཤ་ཐོན་འོང་ལགས། ད་དང་པ་བདག་གཞན་མཉམ་པ་དེ་སྒོམ། དེ་ལས་དེའི་སྟེང་དུ་ལུ་ཏེ་བདག་གཞན་བརྗེ་བ་ཟེར་མི་དེ་འོང་དགོ། ད་དེ་ལས་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་ལུ་གཞན་དོན་བྱེད་པ་ཟེར་མི་དེ་ཚུ་ཏེ་བྱང་ཆུབ་སེམས་དཔའི་གི་དམ་བཅའ་ངོ་མ་དེ་དེ་ཨིན་མས་ཨིན་མས། དེ་ལས་རྒྱུན་ཆད་མེད་པར་ཚོགས་གཉིས་ཟུང་འཇུག་ཏུ་བསགས་པ་ཅིག་དགོ། ཚོགས་གཉིས་ཟུང་འཇུག་བསགས་པ་ཅིན་ཡར་སྒོམ་མཉམ་བཞག་གི་ཏེ་ད་དེ་ཚུ་ཡང་མ་བཞག་པར། དེ་ལས་ང་མཉམ་བཞག་གི་སྟེང་ལས་སེམས་ལུ་ཐིམ་པའི་སོ་ཅིག་མ་ཆོས་ཅིག་སྒྱུ་མ་ལྟ་བུ་ཡང་མ་བྱ་བ་ཅིག་དེ་ཚུ་ཟུང་དུ་འཇུག་སྟེ་གི་སྦེ་ང་བཅས་ར་ཏེ་ད་དཔེར་ན་ལུ་རྐངམ་གཡས་གཡོན་གཉིས་བཟུམ་ཅིག་སྦེ་ ཏེ་དགོ་ཟེར་མས་པ། ད་དེ་ལས་ཨ་ནི་དམ་བཅའ་12་འདི་ཨ་ནི་མས། ད་གོ་ཆ་གཅིག་ཟེར། ཆོས་ཀྱི་སྒོ་རུ་ཞུགས་པ་ལས་འགོ་བཙུགས་ཏེ་རྒྱལ་བ་རྒོད་ཚང་པའི་གི་ཐུགས་ལུ་ག་ཅི་ཡོད་ཟེར་བ་ཅིན་ང་གྲུབ་ཐོབ་ཅིག་འབད་དགོ་མནོ་བའི་གི་ཐུགས་བསམ་འདི་དང་མ་བྲལ་བར་ཡོད་པས་ཟེར་མས་པ་ཨིན་མས། ད་ཨ་ནི་མས། ད་ཨ་ནི་འབདཝ་ད་ལུ་ད་ག་ལས་འབད་དོ། ད་ཨ་ནི་སྦེ་དེ་ནས་གྲུབ་ཐོབ་ཀྱི་གྲགས་པ་ཐོན་ཟེར། དེ་ལས་ཏེ་ཡར་ལས་སྦེ་ཏེ་ད་གྲུབ་ཐོབ་ཀྱི་གྲགས་པ་ཐོན། ད་ག་ཅི་ལོ་ལ་སྟོད་རྒྱལ་གྱི་ཤུལ་ལས་དེ་ལས་བག་གྲོ་རྡོར་གླིང་ཟེར་མི་འདི་ཚུ་མར་སྒྲུབ་པའི་གི་གདན་ས་ཨིན་མས། བསྟན་འགྲོ། དེ་ལས་གཉའ་ནམ་བདེ་ཆེན་སྟེང་སོ་སོ་ལུ་ཏེ་བཞུགས་ཅི་ཟེར་མས། གཙོ་བོ་སྒྲུབ་པ་ཏེ་བར་གསེང་ལུ་ཏེ་ཆོས་བཤད་འདི་ཚུ་གནང་། ཏེ་དེ་ཡང་ཏེ་རྒྱལ་བ་རྒོད་ཚང་པའི་གི་ཏེ་ང་དང་ཅ་ཡང་གུ་ལས་ཞུ་ཡི་སྟོད་འབྲུག་གི་ཁྲི་ཆེན་བརྒྱད་ཟེར་ཨིན་མས། ཏེ་ཁྲི་ཆེན་བརྒྱད་དུ་མཛད་ཟེར་བའི་སྐབས་དེ་ལུ་ཏེ་བླ་མ་མི་འགྱུར་གྱི་ཁྲིད། ཐབས་ལམ་ཁྱད་པར་ཅན་རྣམས་ནཱ་རོ་ཆོས་དྲུག་གི་ཁྲིད། ཕྱག་ཆེན་ལྷན་སྐྱེས་ཀྱི་ཁྲིད། གསང་སྤྱོད་མདོ་སྒོམ་གྱི་ཁྲིད། དག་སྣང་ཞིང་སྦྱོང་གི་ཁྲིད། ཆོས་ཀྱི་མགོ་སྙོམས་ཀྱི་ཁྲིད། བྱམས་དང་སྙིང་རྗེ་གི་ཁྲིད། རྒྱུ་འབྲས་རྟེན་འབྲེལ་གྱི་ཁྲིད་ཟེར་ཨ་ནི། ཏེ་ད་ང་བཅས་ར་རྒྱལ་བ་རྒོད་ཚང་པའི་ལུགས་ཀྱི་ཁྱད་ཆོས། ཏེ་སྟོད་འབྲུག་གི་ཁྲི་ཆེན་བརྒྱད་ཟེར་མི་འདི་ད་གཙོ་བོ་ཨ་ནི་ཏེ་ཨ་ནི་སྟོན་ཏེ་གི་བཤདཔ་ཨིན་ཟེར་མས་པ། ཏེ་ལོག་ཤུལ་ཤུལ་གྲུབ་ཐོབ་ཨོ་རྒྱན་པ་གིས་ད་ཨ་ནི་བཤད་དེ་གི་སྦེ་ཏེ་འབད་ལོ་རྒྱུས་ཡོདཔ་སྨོ། གང་ལྟར་ཡང་ད་ཨ་ནི་འབདཝ་ད་ལུ་དེ་ཡང་ཁྲི་ཆེན་བརྒྱད་དུ་མཛད། སྐལ་བ་དང་ལྡན་པ་རྣམས་རྗེས་སུ་བཟུང་བ་ཡིན། ད་རྒྱལ་བ་རྒོད་ཚང་པའི་གི་སློབ་མ་རྟོགས་པ་རང་དང་མཉམ་པ། མོས་གུས་རང་དང་མཉམ་པ། བརྟུལ་ཞུགས་རང་དང་མཉམ་པ། ད་རང་མཉམ་གྱི་སློབ་མ་བཞི་ལ་སོགས་པ་མར་གོང་ལས་བཤད་འོང་ལགས། ད་ཨ་ནི་སྦེ་ཡོད། ད་ཆོས་རྗེ་འདི་སྐུ་འཁོར་ན་ད་ཨ་ནི་སྐབས་སུ་ལུ་ཏེ་སྟོད་ཛ་ལན་དྷ་ར་དང་ཨ་ནི་ཚུ་ནང་ཏེ་བཞུགས་ཏེ་བཀའ་ཆོས་གནང་བའི་སྐབས་སུ་ལུ་ད་ཆོས་རྗེ་འདི་སྐུ་འཁོར་ནང་ལུ་སྒོ་མང་ཟེར་བ་ཅིན་ང་བཅས་ཚུ་ཅིག་ཨ་ནེམ་ད་ཨམ་སྲུ་ལེ་ཤ་ཡོད་ཟེར་མས་པ། ངོ་མ་ཤེས་ག་ཏེ་ལས་འོང་མི་ཟེར་བ་ཡང་མེད་པའི་གི། ད་ཨ་ནི་བཞུགས་པ་དེ་དག་རྣམས་ནི་ཏེ་ང་བཅས་ར་སྤྱིར་བཏང་གི་ཕྱི་ལྟར་དུ་འབདཝ་ད་ལུ་ཐ་མལ་པ་སྐད་ཡིན་པ་བརྫུས་པ་མ་གཏོགས། ནང་ཁོག་ནང་ལུ་ཆ་མཉམ་ར་ཏེ་ཞིང་སྐྱོང་གི་མཁའ་འགྲོ་མ་ཙང་ཙང་ཨིན་ཟེར་མས། ཏེ་ད་ཨ་ནི་འབདཝ་ད་མཁའ་འགྲོ་མ་འབའ་ཞིག་ཨིན་པས་གསུངས་མས། ད་ཨ་ནི་གི་སྐབས་ལུ་ཆོས་རྗེ་རྒོད་ཚང་པ་གིས་ག་དེ་སྦེ་གསུངས་ཡི་ཟེར་བ་ཅིན། དེ་ལས་ང་ཡི་སྒོ་མ་ཀླད་ཐུག་ཅན་ཟེར་བ་ཅིན་ཏེ་གཟུགས་ཁ་ལུ་གོ་ལ་ཏེ་ར་དུ་ད་ཨ་ནི་བཟུམ་གྱོན་ཏེ་ཡོད་དོ་མས། ད་ཨ་ནི་ང་ཡི་སྒོ་མ་ཀླད་ཐུག་ཅན་འདི་རྣམས་ཉི་མ་ང་ལ་ཆོས་ཉན་ཟེར། ཉི་མ་ང་ལས་ཆོས་ཉན། ཏེ་ཕྱི་རུ་ད་ནུབ་མོ་ནཱ་རོ་པའི་ཕྱི་རྟེན་བཀྲ་ཤིས་སྒོ་མ་ལ་བསྐོར་བ་བསྐོར་ཏེ་གི་སྦེ་ཏེ་ཕར་ཨོ་རྒྱན་གྱི་ཡུལ་དུ་ལུ་ཚོགས་ཀྱི་འཁོར་ལོ་ལུ་འགྲོཝ་ཨིན་ཟེར། ད་ཨ་ནི་འབདཝ་ད་ཉི་མ་རྒྱལ་བ་རྒོད་ཚང་པ་ལས་ཆོས་ཉན། ཏེ་བག་གྲོ་རྡོར་གླིང་དང་ཨ་ནི་ཚུ་ནང་བཞུགས་པའི་སྐབས་འོང་ནི་མས་ལགས། གཉའ་ནམ་བདེ་ཆེན་བསྟན་འགྲོ་ཨ་ནི་ཚུ་ནང་བཞུགས་པའི་སྐབས་ལུ་ད་ཨ་ནི་གི་སྐབས་ལུ་ཁྲིད་ཉན་འདི་གྲུབ་ཐོབ་ཨོ་རྒྱན་པ་སྦེ་ད་ཨ་ནི་སྦེ་ཏེ་ཡོད་པའི་ད་ཨོ་རྒྱན་པའི་གི་རྣམ་ཐར་ནང་ཐོན་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་ངེའི་སྒོ་མ་ཀླད་ཐུག་ཅན་ད་ཨ་ནི་ར་དུ་སི་སི་འདི་ཚུ་ཏེ་ཉི་མ་ང་ལུ་ཆོས་ཉན། ཕྱི་རུ་ནཱ་རོ་པའི་གི་ཕྱི་རྟེན་བཀྲ་ཤིས་སྒོ་མ་ཟེར་ད་ར་ལུང་གི་ཏེ་ད་བཀྲ་ཤིས་སྒོ་མ་གི་མཆོད་རྟེན་འདི་ཨིན་མས་ལགས། ད་ཨ་ནི་ལུ་བསྐོར་བ་བསྐོར་ཏེ་གི་སྦེ་ཏེ་ཕྱི་རུ་ཕར་དེ་ལས་ཏེ་ཨོ་རྒྱན་གྱི་ཡུལ་དུ་ཚོགས་ཀྱི་འཁོར་ལོ། ཨོ་རྒྱན་གྱི་ཡུལ་ཟེར་མི་ད་རེས་ནངས་པ་ག་ཏེ་མེན་མས། པ་ཀི་སི་ཐན་ཏེ་སྭ་བཱད་ཝེ་ལི་གི་ཨ་ནཱ་ལས་ཨིན་པས་ཨིན་མས། ད་ཨ་ནི་སྦེ་ཧཱུྃ་ཨོ་རྒྱན་ཡུལ་གྱི་ནུབ་བྱང་མཚམས་ཟེར་ཏེ་གསུངས་གསུངས་གསུངས་པའི་ཨ་ནི་མས། དེ་ལས་ནཱ་རོ་པའི་གི་ཕྱི་རྟེན་གསུངས་པ་དེ་ར་ལུང་གི་མཆོད་རྟེན་བཀྲ་ཤིས་སྒོ་མ་འདི་ལུ་སླབ་ཨིན། ད་དེ་བཞིན་དུ་ད་ཨ་ནི་བདེན་པ་ཨིན་པ་དེ་གྲུབ་ཐོབ་ཨོ་རྒྱན་པའི་གི་ཏེ་གྲུབ་ཐོབ་ཨོ་རྒྱན་པ་ཨ་ནི་སྐབས་སུ་ལུ་ཆོས་རྗེ་གི་ཁྲི་གཉེར་ཟེར་ད་རྒྱལ་བ་རྒོད་ཚང་པའི་གི་དེ་ལས་ཏེ་ང་བཅས་ར་ཅོག་ཕུད་སྦེ་ཏེ་བཞུགས་ནུག་པ། ཏེ་ཁྲི་གཉེར་སྦེ་ཏེ་མཛད་པ་ནང་ལུ་ཏེ་སྒོམ་ད་ཁྲི་གཉེར་ཟེར་བ་ཅིན་ཏེ་ང་བཅས་ར་དེ་ནང་གི་ཏེ་ད་འཛིན་སྐྱོང་འབད་མི། ད་ཨ་ནི་སྦེ་བཞུགསཔ་ད་ལུ་ཏེ་སྒོ་མ་དང་གྲུབ་ཆེན་བསྲེས་ཏེ་གི་སྦེ་ཏེ་ཨ་ནི་ད་ཕོ་དང་མོ་སླ་བསྲེ་སྟེ་འོངམ་ད་ལུ་ཏེ་ཆོས་ཉན་པ་འདི་ཚུ་ཁོ་གིས་ཁ་ཁ་སྦེ་ཕྱེ། ཏེ་དགེ་སློང་བཙུན་པ་འདི་ཚུ་ཡར་གྱལ་མགུ་ལས་སྦེ། བཙུན་མ་འདི་ཚུ་མར་ད་ཨ་ནེམ་འདི་ཚུ་མར་འོག་ལས་སྦེ་བཞགཔ་ད་ལུ་ཏེ་ལ་ལུ་ཅིག་གིས་མར་འོག་ལུ་སྡོད་མ་བཏུབ་པར་ཏེ་མར་ལས་ཡར་ཤུགས་བཙོང་ཨུ་ཚུགས་རྐྱབ་སྟེ་གི་སྦེ་ཡར་གྱལ་མགུ་བལྟ་མཛད་འོངམ་ད་ལུ་ཏེ་གྲུབ་ཐོབ་ཨོ་རྒྱན་པ་སྒོམ་ཁྲིད་ཏེ་ཕྱག་བཞེས་གནང་གནངམ་འོང་ནི་མས་ལགས། ད་ཨ་ནི་འབདཝ་ད་ལུ་འགའ་ཞིག་ཨུ་ཚུགས་ཀྱིས་གོང་དུ་ཚངས་པ་བརྡུངས་པས་ཟེར་ཨིན་མས། ད་ཨ་ནི་ལས་སྦེ་ཏེ་དེ་ལས་ཨུ་ཚུགས་ཀྱིས་ཏེ་གོང་དུ་ཚངས་པ་བརྡུངམ་ད་ལུ་ཏེ་ལོག་ཤུལ་ཤུལ་གྲུབ་ཐོབ་ཨོ་རྒྱན་ཕར་དེ་ལས་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་བྱོན་ནི་འདུག་པ་ཏེ། ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་བྱོནམ་ད་ལུ་ཁོ་ར་ཐུགས་རྗེ་ངོ་མ་འདི་ཏེ་ཤམ་བྷ་ལ་ལུ་བྱོན་ནི་སྦེ་ཨིན་མས། ཏེ་ལོག་རྒྱལ་བ་རྒོད་ཚང་པ་གིས་ད་མར་འོག་ལས་ཐོན་འོང་ལགས། ཨོ་རྒྱན་པའི་གི་རྣམ་ཐར་ནང་ལུ། ད་ཨ་ནི་འབདཝ་ད་ལུ་ཏེ་ཨོ་རྒྱན་གྱི་བུད་མེད་དེ་དག་ཐམས་ཅད་ཁོ་ཕར་འགྱོ་བའི་སྒང་ལས་ནུབ་ཕྱོགས་ཨོ་རྒྱན་གྱི་ཡུལ་ཟེར་རུང་པ་ཀི་སི་ཐན་ལུ་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་བུད་མེད་དེ་དག་ཐམས་ཅད་ཆ་ལུགས་ཧེ་མ་ཡང་ཏེ་རྒྱལ་བ་རྒོད་ཚང་པའི་གི་ཞབས་སར་ཆོས་ཞུ་དོ་བཟུམ་ཞུ་འོང་མི་དགོ་བཟུམ་སྦེ་ར་འདུག་ཟེར་མས་པ་ཏེ། ཆ་ལུགས་དེ་ཁོ་ན་བཞིན་དུ་བྱུང་ཡི་ཟེར་ཨིན་མས། ཏེ་གྲུབ་ཐོབ་ཨོ་རྒྱན་པ་བོ་རྡོ་ཡི་ཆར་ཕབ་ཟེར་བ་ཅིན་ང་བཅས་འབད་བ་ཅིན་རྡོ་བརྡུང་བརྡུངམ་མས་ཏེ། ཨ་ནི་སྦེ་རྡོ་གིས་བརྡུང་སྟེ་ཨོ་རྒྱན་པ་གིས་ཁོང་ཡར་གྲོགས་འབད་འབདཝ་སྦེ་ཕྱག་བཞེས་གནང་གནངམ་སྦེ་ཨ་ནི་སེམས་ཁར་བཞག་སྟེ། ད་རྡོ་ཆར་ཕབ། གྲུབ་ཐོབ་ཨོ་རྒྱན་པའི་དབུ་གུ་ཕོག། ཏེ་མགུ་ཏོ་རྨ་བཏོན་དབུ་ཆག་པའི་གི་ལོ་རྒྱུས་མས། ལོག་གྲུབ་ཐོབ་ཨོ་རྒྱན་པ་ཁོ་ར་གི་ནུས་པ་རླུང་གི་ནུས་པ་གིས་སྦེ་ཏེ་གསོས་པས་ཟེར། ཏེ་དགུང་ལོ་འབད་བ་ཅིན་ཏེ་ད་རྒོད་ཚང་པ་འདི་ཏེ་དགུང་ལོ་འབད་བ་ཅིན་བག་གྲོ་རྡོར་གླིང་ཟེར་མི་ནང་ལུ་དགོངས་པ་རྫོགས་རྫོགསཔ་ཨིན་མས་ལགས། ད་ཨ་ནི་གི་སྐབས་ལུ་ཏེ་ད་བག་གྲོ་རྡོར་གླིང་ལུ་མ་པ་སྤྱིར་བཏང་གི་ཏེ་ད་ དགུང་ལོ་45ལུ་བསྟན་འགྲོ་ལུ་བྱོན་ཡི་ཟེར་མས་པ་ལགས། བསྟན་འགྲོ། དེ་ལས་50་བསྟན་འགྲོ་ལུ་ཡུན་རིངམོ་བཞུགས་བཞུགསཔ་མས་ལགས། དགུང་ལོ་45ལུ་བསྟན་འགྲོ་ལུ་བྱོན་ཏེ་གི་སྦེ་58ཀྱི་བར་ལོ་13དེ་བསྟན་འགྲོ་ལུ་ར་བཞུགས་བཞུགསཔ་ཨིན་ཟེར། དེ་ལས་གཉའ་ནང་བདེ་ཆེན་སྟེང་དང་དགའ་ལྡན་ནང་ལུ་ཏེ་དེ་བ་དགའ་ལྡན་ཟེར་མི་འདི་རི་བོ་དགེ་ལྡན་པའི་གི་གདན་ས་མ་བཏབ་པའི་གི་ཧེ་མ་ལས་ཨིན་མས་པ། ཏེ་དེ་ང་བཅས་ར་བཀའ་བརྒྱུད་པའི་བླམ་ཅིག་གི་གདན་ས་ཨིན་ཟེར་ཨ་གུ་ལས་ཐོན་ཡོདཔ་སྨོ། ཡ་སྨད་འབྲུག་གི་སྐབས་ཨིན་ན་མ་ཤེས། ད་སྤྱན་རས་མིན་ནུག་ག་ལ་བ་ཐོན་ཡོད་ག་མ་ཤེས། ཡ་སྤ་རི་བ་ཨིན་ན་ག་ཅི་ལོ་བུ་ཆེན་ཅིག་གི་གདན་ས་འབད་དེ་འབད་དེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གཉའ་ནང་བདེ་ཆེན་སྟེང་དང་དགའ་ལྡན་གཉིས་སུ་ལུ་ཏེ་ལོ་དགུ་བཞུགས་ཅི་ཟེར་ཁོང་གཉིས་བསྡོམས་ཏེ་གི་སྦེ། དེ་ལས་ལྕགས་ལུང་སེང་གེ་གླིང་དང་ཧོར་ཐང་ལུ་འབད་བ་ཅིན་ལོ་གཅིག་བཞུགས་ཅི་ཟེར། ཏེ་བག་གྲོ་རྡོར་གླིང་ལུ་འབད་བ་ཅིན་ལོ་གཉིས་བཞུགས་ཅི་ཟེརཝ་ད་ལུ་ད་ཨ་ནི་ད་ཡུན་རིངམོ་འདི་ར་ཏེ་བསྟན་འགྲོ་ལུ་བཞུགས་ནུག་པ་སྨོ་ཤིག། ད་ཨ་ནི་སྦེ་བཞུགས་ཅི་ཟེར་མས་པ་ལགས། ཏེ་ད་ཨ་ནི་གི་ཏེ་བཞུགས་པའི་གི་སྐབས་ལུ་གཙོ་བོ་སྐུ་མཚམས་ར་མཛད། དེ་ལས་ཏེ་སེམས་དཔའ་ལུ་ཏེ་བར་ན་ཁོ་ལས་ཏེ་ཆོས་འདི་ཚུ་གསུངས། ཏེ་ཆོས་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ཁྲིད་ཆེན་བརྒྱད་སྦེ་ཏེ་ད་ག་ཅི་ལོ་མཛད་དེ་གི་སྦེ་ཏེ་སྐལ་བ་དང་ལྡན་པའི་སློབ་མ་འདི་ཚུ་རྗེས་སུ་བཟུང་ཡི། ད་ལོ་དགོངས་པ་རྫོགས་ཟེར་ཏེ་འབད་བ་ཅིན་ཏེ་བག་གྲོ་རྡོར་གླིང་ཟེར་མི་ནང་ལུ་ཏེ་བཟུང་ཡི་མས་ཨིན་མས། ད་ཨ་ནཱ་ལུ་ཏེ་དགུང་ལོ་འབད་བ་ཅིན་70། ཏེ་ད་གནམ་ལོ་འབད་བ་ཅིན་ཏེ་རྒྱལ་བ་ལོ་རས་པ་དང་ཁོ་འབདཝ་ད་ལོ་10ཐམ་གྱི་ཏེ་ཁོ་ཨ་ཙི་ཙི་ཏེ་ལོ་དགུང་ལོ་ཡང་གཉིས་ཀྱིས་ཁོ་གཞོནམ་ཟེར་ཡི། ཏེ་ཨ་ཙི་ཙི་རྒྱལ་བ་ལོ་རས་པ་འདི་དགུང་ལོ་61ལས་དགོངས་པ་རྫོགས་སོ་ཡི་པ། ཏེ་ད་ཁོ་འབད་བ་ཅིན་70ཚུན་ཚོད་བཞུགས་ནུག་ཨིན་མས། ཏེ་དེ་ལས་ད་ཨ་ནི་འབདཝ་ད་ལུ་ཏེ་ད་གནམ་ལོ་འབད་བ་ཅིན་ས་རྟ་མས། སྤྱི་ལོ་འབད་བ་ཅིན་1258 དུས་རབས་13པའི་གི་ཏེ་སྨད་འགོ་བཙུགསཔ་ད་ལུ་ཏེ་དགོངས་པ་རྫོགས་རྫོགསཔ་ཨིན་མས་ལགས། ཏེ་ད་ཨ་ནི་སྦེ་རྫོགས་རྫོགསཔ་ཨིན་ཟེར་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་དགུང་ལོ་70ལུ་གཤེགས་ཟེར། ད་ཕར་དྲི་མེད་དྭངས་ཤེལ་ཤེལ་དཀར་ཕྲེང་བ་ནང་ལུ་འབདཝ་ད་ལུ་དབྱར་ཟླ་འབྲིང་པོ་གི་ཚེས་3ཟེར། ད་དབྱར་ཟླ་ར་བ་འབྲིང་པོ་ཐ་ཆུང་ཟེར་རྩིཝ་ད་ལུ་ད་དེ་སྐར་རྩིས་པའི་གི་ལུགས་ལས་རྩི་ཐངས་ཅིག་དང་དུས་འཁོར་པའི་ལུགས་ལས་རྩི་ཐངས་སྦེ་ད་ཨ་ནི་དབྱར་ཟླ་འདི་ལུ་ཨ་ནི་སྦེ་རྩི་ཐངས་ཨ་ནི་སྦེ་ཡོདཔ་ལགས། ད་དབྱར་ཟླ་འབྲིང་པོ་ཟེར་བ་ཅིན་ཏེ་ང་ད་ཅི་ཟླཝ་དྲུག་མེན་ན་མ་ཤེས། ད་མ་པ་དེ་ཚུ་ད་ཕར་སྐར་རྩིས་པའི་གི་ཁོ་ར་ད་ང་བཅས་དབྱར་ཟླ་ར་བ་འབྲིང་པོ་ཐ་ཆུང་ཨིན་མས། ད་ཟླཝ་ལོ་གཅིག་ལུ་དུས་བཞི་སྦེ་ཏེ་ཕྱེ་འགྱོཝ་འདྲཝ་ཅིག་འབད་བ་ཅིན་ད་དབྱར་ཟླ་དཔེར་ན་ལུ་དབྱར་ཟླ་ར་བ་འབྲིང་པོ་ཐ་ཆུང་ཟེར། དེ་ལས་སྟོན་ཟླ་ཐོན་མ་ཏེ་སྟོན་ཟླ་ར་བ་འབྲིང་པོ་ཐ་ཆུང་། དགུན་ཟླ་ར་བ་འབྲིང་པོ་ཐ་ཆུང་། དེ་ལས་དཔྱིད་ཟླ་ར་བ་འབྲིང་པོ་ཐ་ཆུང་ཟེར་ད་ཨ་ནི་སྦེ་རྩིཝ་ཨིན་པས། དེ་ལས་ནང་ན་ལུ་དབྱར་ཟླ་འབྲིང་པོ་ཟེར་ད་སྐར་རྩིས་པའི་གི་དུས་རྟག་ཏུ་འབད་བ་ཅིན་ཏེ་དབྱར་ཟླ་འབྲིང་པོ་འདི་ཏེ་ཟླཝ་ལྔ་པ་ཨིན་པས། ཨིན་མས། ཏེ་ཟླཝ་ལྔ་པ་འདི་དབྱར་ཟླ་འབྲིང་པོ་སྦེ་རྩིཝ་མས། དེ་ལས་ད་ཨ་ནི་འབད་བ་ཅིན་ང་བཅས་ར་ཟླཝ་ལྔ་པའི་གི་ཏེ་ཚེས་3ལུ་ད་འདས་ཚརཝ་མས། ཁ་ཙ་ཁ་ཉིནམ་ཏེ་ད་སྐར་རྩིས་པའི་ལུགས་ལྟར་དུ་སྦེ་རྩི་བ་ཅིན་ཏེ་ཟླཝ་ལྔ་པའི་གི་ཚེས་3ལུ་དགོངས་པ་རྫོགས་རྫོགསཔ་ཨིན་ཟེར་ཨིན་མས། ད་ཨ་ནི་དགོངས་པ་རྫོགས་ཞིནམ་ལས་ཏེ་རྒྱལ་བ་རྒོད་ཚང་པ་གི་ཞལ་ཆེམས་ར་ད་ཁྱེད་ང་མེད་པའི་དགོངས་པ་རྫོགས་ཚར་བའི་གི་ཤུལ་ཤུལ་ལུ་ཏེ་ཁྱེད་ཀྱིས་དེ་ལས་ཏེ་ཁྲལ་བསྡུ་བའི་ལོ་བླ་མའི་གི་དགོངས་རྫོགས་སྒྲུབ་ནི་གི་དོན་དག་ལུ་རྟེན་ནི་བཞེངས་མི་ལོ་ཟེར་མི་འདི་ཚུ་མ་འབད་ཟེར། ད་ཁྱེད་ངེ་གི་དགོངས་རྫོགས་ཅིག་སྒྲུབ་ར་སྒྲུབ་དགོ་པ་ཅིན་རི་ཁྲོད་འདི་ཚུ་ལུ་ཚེ་བློས་བཏང་གི་སྒྲུབ་པ་རྐྱབ་པ་ཅིན་ཏེ་ངེ་གི་དགོངས་རྫོགས་ངོ་མ་འདི་ཨ་ནི་ཨིན་ཟེར་ཨིན་མས། ད་དགོ་དགོ་པའི་གི་ང་བཅས་ར་ད་ཐོས་བསམ་སྒོམ་གསུམ་གྱི་བྱ་བ་ག་ནི་ཡང་མེད་པའི་གི་ཏེ་བླམ་དགོངས་པ་རྫོགས་པའི་འདི་གུ་སྙད་བཏགས་ཏེ་གི་སྦེ་ཏེ་ང་བཅས་ར་ཏེ་འདྲཝ་མ་འདྲཝ་ལེ་ཤ་འབད་བ་ཅིན་ཏེ་དེ་གིས་དཀའ་ངལ་ཐོན་མི་ཨིན་པས་པ་ཏེ་ཨིན་མས། ཏེ་མ་པ་ཚོགས་རྫོགས་པའི་གི་བྱ་བ་ཨིན་པས། ཏེ་ཨིན་རུང་ཏེ་རྒྱལ་བ་རྒོད་ཚང་པ་ཁོ་རའི་གི་ད་ཞལ་ཆེམས་བཟུམ་ཅིག་འབད་བ་ཅིན་ད་ཁྱེད་ང་མེད་པའི་རྗེས་སུ་ལུ་ད་ཁྲལ་བསྡུ་སྟེ་ད་རེས་ནངས་པ་འབད་བ་ཅིན་ང་བཅས་ར་ད་ཞལ་འདེབས་ལེན་ནི་འདུག་མེན་ན། ཨིན་མས། ཏེ་ཁྲལ་བསྡུ་རྟེན་བཞེངས་འདི་ཚུ་མ་འབད་བར་ཏེ་རི་ཁྲོད་འདི་ཚུ་ལུ་ཚེ་བློས་བཏང་གི་སྒྲུབ་པ་འབད་ཟེར། ད་ག་ནི་འབད་མ་ཚུགས་མི་གི་མ་ཐང་ཏེ་རི་ཁྲོད་ལུ་ཏེ་ལོ་རེ་རེ་གི་ཏེ་མཚམས་བཅད་ནི་གི་དེ་ལས་ཏེ་ང་བཅས་ར་དམ་བཅའ་རེ་ལེན་ཏེ་གི་སྦེ་ཏེ་ད་རི་ཁྲོད་ལུ་ཏེ་མཚམས་བཅད་ཚུགས་པ་ཅིན་ཏེ་ངེ་གི་དགོངས་རྫོགས་ངོ་མ་འདི་ཨ་ནི་ཨིན་ཟེར་བཀའ་གནང་མི་ཟེར་མས་པ་ལགས། ཏེ་དེ་མ་ཡིན་པ་གི་ད་ངོ་མ་འབད་དགོ་མི་འདི་ཨ་ནི་ཨིན་ཟེར། བླ་མའི་གི་དགོངས་རྫོགས་ཀྱི་བྱ་བ་ཨིན་མས། རབ་སྒྲུབ་པའི་ཞབས་ཏོག། དེ་ལས་འབྲིང་ལུས་ངག་གི་ཞབས་ཏོག། ཐ་མ་ཟང་ཟིང་གི་ཞབས་ཏོག་ཨིན་མས། ད་ག་ནི་འབད་མ་ཚུགས་མི་ད་ཐ་མ་ཟང་ཟིང་གི་ཞབས་ཏོག་དེ་ཏེ་མ་པ་ང་བཅས་ར་ཏེ་བླ་མའི་གི་ཞབས་ཏོག་ར་ཨིན་མས། ཨིན་རུང་རྒྱལ་བ་རྒོད་ཚང་པ་ཁོ་རའི་གི་ཐུགས་བཞེད་དེ་ཨ་ནི་སྦེ་ཨིན་ཟེར་མས་ལགས། ད་ཨ་ནི་སྦེ་མར་འབད་ཞིནམ་ལས་ད་ང་བཅས་ར་ཁོ་རའི་གི་སློབ་མ་འདི་ཚུ་གིས་མས། ཏེ་ད་རིས་ཧ་ལམ་དུས་ཚོད་ཚང་སོ་ནུག། ད་རིས་ཨ་ནཱ་བཞག་དགོ་ནི་མས་སྨོ་ཤིག་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ད་ཏེ་ཨ་ཙི་ཙི་རྒྱས་པ་སྦེ་བཤད་མི་འདི་དེ་ཚེ་ལས་ང་གིས་ཞུ་ཡི་སྨོ་ལགས། ཏེ་ང་བཅས་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་གཙོ་བོ། ཏེ་དེ་གི་འོག་ལས་སློབ་མ་ཡོད་ན་མེད་ན། ཏེ་ད་དང་པོ་ཆེ་བ་སྤ་རྐྱང་གཉིས། བར་དུ་ཆེ་བ་རྒྱ་འབྲས་གཉིས། ཐ་མ་ཆེ་བ་ལོ་རྒོད་གཉིས་ཡོད་པའི་ནང་ལས་ཐ་མ་ཆེ་བ་ལོ་རྒོད་གཉིས་འདི་གནམ་མེད་ས་མེད་ཀྱི་ད་ང་བཅས་ར་སྒྲུབ་པ་རྐྱབ་མི། རྗེས་འཇུག་འདི་ཚུ་གིས་མིག་བལྟ་ས་ག་ཅི་ར་འབད་ས་ཅི་རུང་ཏེ་རྒྱལ་བ་རྒོད་ཚང་པ་དང་ག་ཅི་ལོ་ལོ་རས་པ་འདི་ཚུ་གི་རྣམ་ཐར་ལུ་ཏེ་གཞི་བཞག་སྟེ་གི་སྦེ་ང་བཅས་ར་ག་ཡང་དེ་སྦེ་འབད། ད་ཨ་ནི་གི་རྣམ་ཐར་འདི་ཚུ་ཅིག་ཨ་ཙི་ཙི་ཏེ་ཤེས་ཏེ་རྒྱས་ཤིང་རྒྱས་པ་འབད་དགོ་པ་ཅིན་ཏེ་ཁོང་རའི་གི་རྣམ་ཐར་ངོ་མ་ནང་ལུ་འགྱོ་དགོ་པས། ཏེ་དེ་ནི་ཏེ་ད་ང་བཅས་ར་དུས་ཚོད་ཀྱི་ལཱ་ཁག་འདུག། ཏེ་རུང་ད་ཕྱག་དཔེ་མཁྱེན་མི་འདི་ཚུ་འདི་ཏེ་རང་རང་སོ་སོ་གི་རྣམ་ཐར་རྒྱས་པ་འདི་ཚུ་གཟིགས་ད་རུང་ཡང་མ་བཏུབ་མིན་ནུག་ལགས། ད་ཨིན་རུང་ང་བཅས་ར་ནཱ་སྤྱིར་བཏང་གི་དབང་དུ་བཏངམ་ད་ལུ་ཏེ་རྣམ་ཐར་ལྷག་ནི་གི་དུས་ཚོད་མ་ཐོབ། ད་ཨ་ནི་འབད་མི་ཚུ་གི་དབང་དུ་བཏང་སྟེ་གི་སྦེ་ཨ་ཙི་ཙི་ཏེ་རྒྱས་པའི་གི་ཚུལ་སྦེ་ཞུ་ཡི་ཁུངས་ཨིན་ཟེར་ཞུ་དོ་ལགས། ལགས་སོ་ལགས། ཞེས་གསུངས་སོ།